འགྲོ་བའི་རེ་བ་སྐོང་མཛད་དཔག་བསམ་ཤིང་། རྟག་ཏུ་ཆོས་སྒྲ་སྒྲོག་བྱེད་རྔ་ཆེན་པོ། སྒྲ་དབྱངས་ཡོན་ཏན་ཀུན་གྱི་རིན་ཆེན་གཏེར། དཔལ་ལྡན་ངག་དབང་ནོར་བུའི་ཞབས་ལ་འདུད་ཟེར། ད་དེ་ཚེ་གི་འཕྲོ་མཐུད་ལ་ད་ནཱ་ལས་མར་རྔོག་ལོ་ཙཱ་བ་བློ་ལྡན་ཤེས་རབ་ཟེར། ད་ཕྱིས་ཀྱི་ལོ་ཙཱ་བ་ཐམས་ཅད་ཀྱི་ནང་ལས་ད་མཁས་པའི་གི་མཁས་པ་ཆེན་པོ་ཅིག་ཨིན། ད་དེ་གི་ལོ་རྒྱུས་འདི་ད་དེ་ཚེ་ཌོམ་བི་ཧེ་རུ་ཀ་ཡི་གི་ད་རྗེ་ད་ཧེ་རུ་ཀ་ཡི་གི་ཌོམ་བི་ཧེ་རུ་ཀ་ཡི་གི་ཆིབས་རྟ་གི་མཇུག་མ་གུ་ཨུ་པ་ལས་ཞོན་ཏེ་གི་སྦེ་ཏེ་ཡར་བོད་ཁམས་ཀྱི་གླིང་ལུ་ལྷོདཔ་ད་ད་ཨ་ནཱ་ལས་མར་བབས་ཏེ་བཞུགས་པའི་སྒོ་ཨིན་སྨོ་ཤིག་ལགས། ད་དེ་བོད་དུ་ཕེབས་ནས་གཙོ་བོ་གསང་ཕུ་ཟེརཝ་ལས་ད་རྔོག་ལོ་ཙཱ་བ་བློ་ལྡན་ཤེས་རབ་ཀྱི་ཏེ་རྔོག་ལེགས་པའི་ཤེས་རབ་ཀྱི་ཚ་བོ་ཨིན་པས། ཏེ་བོད་ལུ་ཕེབས་ཏེ་གི་སྦེ་དང་པ་ར་ཏེ་གདན་ས་འདི་གསང་ཕུ། ཏེ་གསང་ཕུ་འདི་ཁོ་རའི་གི་ཨ་ཁུ་ཏེ་རྔོག་ལེགས་པའི་ཤེས་རབ་ཀྱི་གདན་ས་བཏབ་བཏབཔ་ཨིན། ད་ཨ་ནཱ་ལས་ཨ་ཁུ་གིས་བཏབ་པའི་གི་གདན་ས་དེ་ནང་ལུ་བྱོན། གཞན་ཆོས་བར་མཛད་དེ་ལོ་17དུ་འཆད་ཉན་མཛད་པའི་སློབ་མ་ཟེར། དེ་ལས་གསུང་རབ་ཀུན་ལ་མཁས་པའི་ད་ཨ་ནཱ་ལས་ཏེ་ད་རྔོག་ལོ་ཙཱ་བ་བློ་ལྡན་ཤེས་རབ་ལས་མར་ཏེ་ད་གཞན་ཆོས་བར་མཛད་དེ་ཟེརཝ་ལས་ནཱ་ལས་མར་བཀའ་ཆོས་ཏེ་བར་མ་ཆད་པར་ཏེ་གསུངས་ཏེ་གི་སྦེ་ལོ་17ཟེར་མི་འདི་འཆད་ཉན་མཛད་དེ་བཞུགས་ཅི་ཟེར་མས་པ་གསང་ཕུ་ལུ་ལགས། ད་ཨ་ནི་འཆད་ཉན་མཛད་དེ་བཞུགས་པའི་གི་སློབ་མ་ལུ་ཏེ་དང་པ་ར་གསུང་རབ་ཀུན་ལ་མཁས་པའི་གི་ད་ང་བཅས་ར་ཀུན་མཁྱེན་གྲོ་ལུང་པ་ཟེར་ཞུཝ་ཨིན་པས། རྔོག་ལེགས་པའི་བློ་ལྡན་ཤེས་རབ་ཀྱི་ཏེ་སློབ་མ་ཏེ་ད་གྲོ་ལུང་པ་བློ་གྲོས་འབྱུང་གནས། དེ་ལས་ཨ་ནི་འདི་གསུང་རབ་ཐམས་ཅད་ལུ་མཁས་པ་ཨིན་མས་ལགས། ད་དམིགས་བསལ་གྱིས་ཕར་ཕྱིན་ལུ་མཁས་པ་འགྲེལ་ཆེན་པོ་ཤེས་རབ་འབར་ཟེར་མི་འདི་ཏེ་ད་འགྲེལ་ན་རེ་འགྲེལ་ན་རེ་ཟེར་ཤེར་ཕྱིན་གྱི་འགྲེལ་པ་འདི་ཚུ་ནང་ལུ་ཐོན་ནི་ཡོད་ལགས། ད་ཨ་ནི་སྦེ་འབད་བའི་སྐབས་སུ་ལུ་ཏེ་ད་ཕར་ཕྱིན་ལ་མཁས་པ་འདི་འགྲེལ་ཆེན་པོ་ཤེས་རབ་འབར་ཨིན། ཚད་མ་ལ་མཁས་པ་འདི་གངས་པ་ཤེའུ་ཟེར་མི་འདི་ཨིན་མས། དབུ་མ་ལ་མཁས་པ་འདི་ཁྱུང་རིན་ཆེན་གྲགས། སྐུ་དངོས་ཀྱི་གདན་ས་པ་ཟེརཝ་ད་ལུ་ད་ཡར་གསང་ཕུ་གི་གདན་ས་ཏེ་རྔོག་ལོ་ཙཱ་བ་བློ་ལྡན་ཤེས་རབ་ཁོ་རའི་གི་སྐུ་དངོས་ཀྱི་གདན་ས་འཛིན་མི་འདི་ཞང་ཚེ་སྤོང་བ་སོགས་ཟེརཝ་ལས་ད་ཨ་ནི་སློབ་མ་ཞང་ཚེ་སྤོང་བ་སོགས་སློབ་མ་བསམ་གྱིས་མི་ཁྱབ་པ་བྱོན་ཡི་ཟེར་མས་པ། ད་རྔོག་ལོ་ཙཱ་བ་གི་སློབ་མ་ལགས། དེ་ཕར་ཕྱིན་རྒྱ་གར་གྱི་པཎྜི་ཏ་འབུམ་ཕྲག་གསུམ་པའི་ལུགས་བཞིན་ཊཱི་ཀ་མཛད་ཟེར། རྔོག་ལོ་ཙཱ་བ་བློ་ལྡན་ཤེས་རབ་ཀྱིས་དེ་ལས་ག་ཅི་ལོ་ཕར་ཕྱིན་འདི་ཏེ་རྒྱ་གར་གྱི་པཎྜི་ཏ་འབུམ་ཕྲག་གསུམ་པའི་གི་ལུགས་ལྟར་དུ་སྦེ་ཏེ་འགྲེལ་པ་འདི་ཨ་ནི་སྦེ་མཛད་ཅི་ཟེར། ཚད་མ་ལ་རྣམ་འགྲེལ་ལུ་རྒྱས་བཤད་དེ་ལས་རྣམ་ངེས་དེ་ལས་མངོན་རྟོགས་རྒྱན་སྤྱོད་འཇུག་ལ་སོགས་པ་ལུ་ཏེ་ཊཱི་ཀ་འགྲེལ་པ་མཛད་དེ་གི་སྦེ་ཏེ་དབུས་གཙང་དུ་ཏེ་དེ་གི་ལུགས་ལེགས་ཤོམ་སྦེ་དར་ཡི་ཟེར་མས། ཁྱད་པར་གངས་པ་ཤེའུ་དང་ཁྱུང་གཉིས་ཀའི་དངོས་སློབ་སྟོད་ལུང་བྱ་མ་བ་བྱང་ཆུབ་གྲགས། ད་ཁྱད་པར་གངས་པ་ཤེའུ་དང་ཁྱུང་གཉིས་ཀ་ནང་ལས་མར་བརྒྱུད་པའི་གི་དངོས་སློབ་འདི་སྟོད་ལུང་བྱ་མ་བ་བྱང་ཆུབ་གྲགས་ཟེར་མི་འདི་ཨིན་ཟེར། དབུ་ཚད་ལ་དེའི་སློབ་མ་མང་ཡང་ཟེརཝ་ལས་ད་དབུ་ཚད་ལུ་ད་དེ་གི་སློབ་མ་ཟེར་བའི་སྐབས་སུ་ལུ་བྱ་མ་བ་བྱང་ཆུབ་གྲགས་ཨིན་མས། བྱ་མ་བ་བྱང་ཆུབ་གྲགས་ཀྱི་སློབ་མ་མང་སྟེ་འབད་ས་ཅིག་རུང་ཡང་དེ་ལས་གཙོ་བོ་འདི་ད་ང་བཅས་ར་ཚད་མ་ནང་ལུ་འབད་བ་ཅིན་ཕྱྭ་པ་ཆོས་ཀྱི་སེང་གེ་ཟེར་མི་འདི་ཨིན་མས། ཕྱྭ་པ་ཆོས་ཀྱི་སེང་གེ་གཙོ་བོ། དེ་ཕར་ཕྱིན་སོགས། ད་ཨ་ནི་ཕྱྭ་པ་ཆོས་ཀྱི་སེང་གེ་གི་ཕར་ཕྱིན་ལ་སོགས་པ་འདི་གྲོ་ལུང་པ་སྤྱོད་ཕྱོགས་དེ་ལས་ཞང་ལེགས་སེང་ཟེར་མི་ཨིན་ཟེར་མས་པ་ལགས། ད་སྤྱོད་ཕྱོགས་ཞང་ལེགས་སེང་། དེ་ལས་གཞུང་ལུགས་ཀུན་ལ་ཟེར། ད་ཨ་ནི་ཕྱྭ་པ་ཆོས་ཀྱི་སེང་གེ་གི་གཞུང་ལུགས་ཀུན་ལུ་གཞུང་གི་བསྡུས་དོན་རེ་རེ་ཡོད་མཛད་ཅི་ཟེར་མས། དེ་ལས་ཁྱད་པར་ཚད་མ་ལུ་འབད་བ་ཅིན་ཏེ་ཚད་མ་ཡུལ་གྱི་མུན་སེལ་ཞེས་པ་བོད་ཀྱི་བློ་གྲོས་པདྨོ་རྒྱས་པ་ལ་ཉི་མ་ལྟ་བུ་དེ་བརྩམས་ཟེར་མི་འདི་ད་ཨ་ནི་ཕྱྭ་པ་ཆོས་ཀྱི་སེང་གེ་གིས་བརྩམས་བརྩམསམ་ཨིན་པས། ཏེ་ཕྱྭ་པ་ཆོས་ཀྱི་སེང་གེ་གི་སྐབས་ལས་ང་བཅས་ར་བོད་ཕྲུག་རྣམས་བློ་ཡི་གི་རིག་པ་ཡར་འཕེལ་བའི་ཆེད་དུ་ལུ་ཕྱྭ་བསྡུས་ཟེར། ཏེ་ཨ་ནི་བསྡུས་གྲྭ་ད་རེས་ནངས་པ་ང་བཅས་ར་ཏེ་གཞན་ཁ་འདི་ད་བསྡུས་གྲྭ་བཏང་ནི་མིན་ནུག། དགེ་ལུགས་ནང་འབད་བ་ཅིན་ཏེ་དང་པ་ར་བསྡུས་གྲྭ་ལས་ཡར་འགོ་བཙུགས་དགོ་པ་ཏེ་སྨོ་ལགས། ད་བསྡུས་གྲྭ་ཟེར་མི་འདི་ར་རྩ་བ་འདི་ང་བཅས་ར་ཏེ་ད་ཚད་མ་གི་རིགས་ལམ་ཏེ་ཚུ་གཅིག་ཏུ་བསྡུས་ཏེ་གི་སྦེ་ཏེ་བཞག་མི་ཅིག་ལུ་བསྡུས་གྲྭ་ཟེར་དེ་སྦེ་སླབ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་དང་པ་ང་བཅས་ར་མར་ལས་ཡར་བློ་གསརཔ་འདི་ཚུ་གི་སྐབས་ལུ་ཕྲང་ཕྲང་ཡར་ཚད་མའི་གི་གཞུང་དོན་སྦོམ་འདི་ཚུ་བཤད་པ་ཅིན་རྟོགས་མི་ཚུགས་པས། ད་ཨ་ནི་གི་བློ་ཡི་གི་རིག་པ་ཕར་ཁ་ཕྱེ་ནི་གི་ཆེད་དུ་ལུ་ཏེ་ཁ་དོག་དཀར་དམར་ལས་ཡར་སྦེ་འགོ་བཙུགས་ཏེ་གི་སྦེ། ཏེ་སྤྱིར་བཏང་གི་ང་བཅས་ཁ་དོག་དཀར་དམར་ནང་ལུ་ཏེ་ལུང་འདི་ཚུ་མངོན་པ་མཛོད་ནང་ལས་ར་ཚུར་ར་དྲང་དགོ། ཚད་མ་ནང་ལས་དྲང་ནི་མེད་པ་ཏེ། མངོན་པ་མཛོད་ནང་ལས་ལུང་དྲངས་ཏེ་གི་སྦེ་ཏེ་ཨ་ནི་གུ་ལས་ཁ་དོག་དཀར་དམར་གུ་ལས་ཡར་སྦེ་རྩོད་འགྱོ་ཡི་ལགས། ཏེ་ད་ཁ་དོག་གི་མཚན་ཉིད། ཁ་དོག་གི་དབྱེ་བ། དེ་ལས་དེ་ནང་ལུ་མུ་གསུམ་མུ་བཞི་ལ་སོགས་པ་རྩིས་ཏེ་གི་སྦེ་ད་རྩ་བ་འདི་དེ་ནང་ལུ་དོན་དག་སྦོམ་གནམ་མེད་ས་མེད་ག་ནི་མེད་ས་ཅིག་རུང་ཚད་མའི་གི་རིགས་པ་དང་དེ་ལས་ང་བཅས་ར་ད་རྟགས་དང་སེལ་བ་རྟགས་གསལ་ཟེར་སླབ་མས་སྨོ། ད་ཨ་ནི་འདི་ཚུ་གི་རྣམ་གཞག་དེ་ལས་འདི་ཚུ་ལེགས་ཤོམ་སྦེ་བྱང་ཆུབ་ནི་གི་དོན་དག་ལུ་ཁ་བྱང་བ་ཚུད་ནི་གི་དོན་དག་ལུ་དེ་ལས་ཨ་ནི་བསྡུས་གྲྭ་འདི་བལྟ་དགོ་མི་འདི་ཨ་ནི་མས། ཏེ་བསྡུས་གྲྭ་འདི་ཏེ་ལོག་མར་ལས་མར་ལྷོད་ཅི་ལྷོད་ཅི་དེ་ལས་གདན་ས་རང་རང་སོ་སོ་ཏེ་ད་འབྲས་སྤུངས་སེ་ར་དགའ་ལྡན་ད་དགེ་ལུགས་ཀྱི་གདན་ས་ནང་ལུ་ཕྱིས་སུ་ད་ལོག་ཤུལ་ཤུལ་ལགས། ད་ཨ་ནི་ཕྱིས་སུ་བཀའ་གདམས་གསར་མ་ཟེར་སླབ་ཨིན་མས། ཏེ་ཨ་ནི་གི་སྐབས་འདི་ལུ་ད་བསྡུས་གྲྭ་ལས་ད་ལོག་ཕར་གནམ་མེད་ས་མེད་ཀྱི་རྒྱས་ཏེ་གི་འགྱོ་བའི་སྒང་ལས་ཏེ་རྭ་སྟོད་བསྡུས་གྲྭ་ལོ་ཡོངས་འཛིན་བསྡུས་གྲྭ་ལོ་ཟེར་ཏེ་རང་རང་སོ་སོ་གི་ཏེ་ད་དཔེར་ན་ལུ་སེ་ར་ལུ་བཟུམ་ཅིག་འབད་བ་ཅིན་ཏེ་སེ་ར་བྱེས་བཟུམ་ཅིག་འབད་བ་ཅིན་ཏེ་ཡོངས་འཛིན་ཕུར་ལྕོག་བྱམས་པ་རིན་པོ་ཆེ་རྒྱལ་བ་སྐུ་ཕྲེང་13པ་གི་ཡོངས་འཛིན་ཨིན་མས་ལགས། ཁོ་གིས་མཛད་མི་ཡོངས་འཛིན་གྱི་བསྡུས་གྲྭ་རབ་འབྲིང་ཐ་གསུམ་ཡོད། དེ་ལས་རོགས་ཕར་དགའ་ལྡན་ལས་ཕར་འབད་ག་ཅི་ལོ་འབྲས་སྤུངས་ལུ་འབད་བ་ཅིན་ཏེ་རྭ་སྟོད་བསྡུས་གྲྭ་ཟེར་ཏེ་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་འདུག་པ། ད་ཨ་ནི་འདི་ཚུ་ཏེ་ད་ཏེ་དེ་ནང་ལུ་ཨ་ཙི་ཙི་རང་སོ་སོའི་མཁས་པ་འདི་ཚུ་གི་ཏེ་རིག་པའི་གི་རྩལ་འདི་ཚུ་མ་འདྲཝ་སྦེ་ད་རྩ་བ་འདི་ཏེ་ང་བཅས་ར་ཚད་མའི་གི་རིག་པ་ལུ་བྱང་ཆུབ་ནི་གི་དོན་དག་ཨིན་མས་པ་ལགས། ད་ཨ་ནི་སྦེ་འབད་ད་འཆད་ཉན་ལེགས་པར་མཛད་པའི་སློབ་མ་སེང་ཆེན་བརྒྱད་ཡོད་ཟེར། ད་ཕྱྭ་པ་ཆོས་ཀྱི་སེང་གེ་ལུ་ད་ཁོ་ར་ལས་མར་ཏེ་ད་གྱེས་པའི་གི་དགེ་བའི་བཤེས་གཉེན་ཆེན་པོ་ཏེ་ད་གཞུང་ལུགས་འཆད་ཉན་མཛད་པའི་གི་སློབ་མ་སེང་ཆེན་བརྒྱད། སེང་ཆུང་བརྒྱད། ཇོ་སྲས་མི་བཞི། གྲུབ་ཐོབ་མི་གསུམ་སོགས་ཏེ་སློབ་མ་བསམ་གྱིས་མི་ཁྱབ་པ་ཅིག་ཏེ་ཕྱྭ་པ་ཆོས་ཀྱི་སེང་གེ་ལས་བྱུང་ཡི་ཟེར་མས། དེ་ཕྱིན་ནས་ཟེར་ད་ཕྱྭ་པ་ཆོས་ཀྱི་སེང་གེ་ལས་མར་འགོ་བཙུགས་པའི་སྒང་ལས་གཞུང་ལུགས་ཀུན་སྤོམ་ཡོར་དུ་མི་འཇོག་པ་ཟེར། གཞུང་འདི་ཚུ་བཤད་པའི་སྐབས་ལུ་ད་ཧ་ལམ་ཅིག་བཤད་ཙམ་ཅིག་སྦེ་ཨ་ནི་སྦེ་མེན་པར་ཞིནམ་ད་དེ་ལས་ཏེ་དཔྱད་བརྡར་ཞིབ་མོར་བྱས་པ་འདི་ཕྱྭ་པ་ཆོས་ཀྱི་སེང་གེ་ལས་མར་བྱུང་བྱུངམ་ཨིན་ཟེར། རེ་རེ་བཞིན་དུ་གཞུང་གི་ད་ང་བཅས་ར་ཤེར་ཕྱིན་འབད་ཤེར་ཕྱིན། དབུ་མ་འབད་དབུ་མ། ཚད་མ་འབད་ཚད་མ། འདི་ཚུ་གི་བཀའ་ཡི་གནད་དོགས་གཅོད་དང་བཅས་པ་འདི་ཚུ་ལེགས་ཤོམ་སྦེ་གཏན་ལ་ཕབ་སྟེ་ཏེ་འོང་མི་འདི་ཏེ་ད་ང་བཅས་ར་ཕྱྭ་པ་ཆོས་ཀྱི་སེང་གེ་ལས་མར་བྱུང་བྱུངམ་ཨིན། དེ་ནས་རིམ་བཞིན་དུ་ཟེར། ཏེ་དེ་ལས་མར་འབདཝ་ད་ལུ་ད་སྤྱི་མ་ཊཱི་ཀ་ཟེར་མི་ཅིག་དར་ཡི་ཟེར་མས། གཞུང་ལུགས་སྤྱིར་བཏང་གི་ཊཱི་ཀ་ཟེར་མི་ཅིག། དེ་ལས་ཕྱི་རབས་རང་འདིར་སྤྱི་མ་ཐལ་དར་ཟེརཝ་ལས་ཏེ་དེ་ལས་མར་ཚེ་གོང་ལས་ད་ཧེ་མ་ར་སྤྱི་མ་ཊཱི་ཀ་ཟེར་མི་འདི་ཧེ་མ་ཏེ་ཕྱྭ་པ་ཆོས་ཀྱི་སེང་གེ་ལས་མར་ཁོ་ར་གི་སློབ་མ་སེང་ཆེན་བརྒྱད་སེང་ཆུང་བརྒྱད་ལས་མར་བརྒྱུད་པའི་སྐབས་ལུ་གཞུང་འདི་ཚུ་ཏེ་ད་ཕར་སྤོམ་ཡོར་སྦེ་མི་བཞག་པར་དཔྱད་པ་ཞིབ་མོ་གི་སྒོ་ནས་གཏན་ལ་ཕབ་སྟེ་འོང་སྟེ་འབད་ས་ཅིག་རུང་ཏེ་བར་སྐབས་ཅིག་ལས་ཏེ་ཨ་ཙི་ཙི་མར་ཡུན་རིངམོ་འགྱོ་སྒང་ལས་སྤྱི་མ་ཊཱི་ཀ་ཟེར་མི་འདི་དར། དེ་ལས་མར་རིང་འགྱོ་སྒང་ལས་ཏེ་སྤྱི་མ་ཐལ་ཟེར་མི་འདི་ད་ཨ་ནི་ཐལ་འགྱུར་རེ་རེ་གཉིས་གཉིས་ཐལ་ལྟར་བཀོད། ད་ཨ་ནི་སྦེ་ཏེ་ཞིབ་ཆ་གནམ་མེད་ས་མེད་ག་ནི་མེད་པའི་ལོ་རྒྱུས་མས། གཞུང་ལུགས་ཀྱི་ཚུལ་ཅི་བདེར་བཞག་པས་ཟེར། ད་གཞུང་ལུགས་ཁོ་ར་གི་འགྲོ་སྟངས་ངོ་མ་འདི་ཏེ་བཞག་ད་པའི་ལོ་རྒྱུས་མས་པ་ལགས། ཚུལ་ཅི་བདེར་བཞག་པས། ད་ལྟ་ཇོ་བོ་མཚན་ཉིད་པ་རྣམས་ཟེར། ད་ལྟོ་ད་ང་བཅས་དཔེ་ཆ་ལྟ་མི་དགེ་བཤེས་མཚན་ཉིད་པ་འདི་ཚུ་ཐལ་མ་བསྡུས་ཤིག་ལགས་ཟེར། ཐལ་མ་བསྡུས་ཟེར་བ་ཅིན་རྟགས་ཁྱབ་ཏེ་ད་ང་བཅས་ར་ཡིན་པར་ཐལ་མ་ཡིན་པར་ཐལ་ཁྱབ་པར་ཐལ་མ་ཁྱབ་པར་ཐལ་ཟེར་མི་ཅིག་གུ་ལུ་པ་ཏེ་མགུ་ཡུ་འཁོར་ཏེ་གི་བཞུགསཔ་ཨིན་པས་ཟེར་མས་པ་ད། ད་འབྲས་སློབ་མ་ད་ནཱ་ལས་འབྲས་ཆེན་པོ་ཤེས་རབ་འབར་ཟེར་ཡོདཔ་སྨོ་ཡ། རྔོག་ལོ་ཙཱ་བ་བློ་ལྡན་ཤེས་རབ་ཀྱི་སློབ་མ་ཕར་ཕྱིན་ལུ་མཁས་པ་འབྲས་ཆེན་པོ་ཤེས་རབ་འབར་ཟེར་མི་འདི་ཕར་ཕྱིན་ནང་ལུ་གནམ་མེད་ས་མེད་ཀྱི་ད་བཀའ་དྲིན་ཆེ་ལ། ད་ཕར་ཕྱིན་གྱི་བརྒྱུད་པ་འདི་སློབ་མ་མང་ཆེ་བ་ཁོ་ལས་མར་དར་འོང་པ་ལགས། ཕར་ཕྱིན་དང་ཤེར་ཕྱིན་འདི་དོན་དག་གཅིག་ཨིན། ཕར་ཕྱིན་མ། ད་ཨ་ནི་འབདཝ་ད་ལུ་འབྲས་ཆེན་པོ་གི་སློབ་མ་ལུ་ཏེ་འབྲས་ཀྱི་སློབ་མ་ཨར། དེ་ལས་ཨར་གྱི་སློབ་མ་ཁུ་དང་དཀར་ཆུང་བ། དེ་ཡི་གི་སློབ་མ་ཞང་ཡེ་བ། དེ་ཡི་གི་སློབ་མ་གཉེ་ཤི། གཞན་དེ་ཆ་བའི་ཡང་སློབ་རྒྱུན་དེ་ལ་བུ་གུར་གྲགས་པ་བྱུང་ཡི་ཟེརཝ་ད་ད་ནཱ་མར་གཙོ་བོ་ང་བཅས་ར་ཏེ་འབྲས་ཀྱི་སློབ་མ་ཨིན་པས། ལ་ལུ་ཅིག་ཕྱྭ་པ་ཆོས་ཀྱི་སེང་གེ་གི་སློབ་མ་ཨིན་ཟེར་མས་པ། ད་ཨ་ནི་འབདཝ་ད་ལུ་བུ་གུར་གྲགས་པ་ཏེ་ད་འབྲས་ལས་མར་སྦེ་འབད་ཞིནམ་ལས་ཕར་ཕྱིན་གྱི་བརྒྱུད་པ་ལུ་ཏེ་འབྲས་ཀྱི་བུ་དགུ་ཟེར་བྱུང་ཡི་གི་བཟང་རིང་གི་ཁྲོ་ཕུ་ཟེར། ད་ནཱ་ལུ་བུ་དགུ་ཡི་གི་ནང་ལས་ཏེ་མཁས་པ་བཟང་རིང་གི་ཁྲོ་ཕུ་འདི་ཨིན་ཟེར། ད་ཁྲོ་ཕུ་བཀའ་བརྒྱུད་ཀྱི་ཨ་ནཱ་ཨིན་མས་ལགས། ད་དེ་ནང་ལུ་ང་བཅས་ར་ཀུན་མཁྱེན་བུ་སྟོན་རིན་པོ་ཆེ་འདི་ཚུ་ཁྲོ་ཕུ་ལས་བྱོན་བྱོནམ་ཨིན་སྨོ་ཤིག་ལགས། ཕུ་ཐང་དར་དགོན་གྱི་སྟོད་ལུང་དང་ཡར་ལུང་གཉིས་ལུ་གདན་ས་བཏབ་བཏབཔ་མས། གཙང་པ་གྲུ་གུ་གི་ཞྭ་ལུ་ལུ་བཏབ་བཏབཔ་མས། འོ་ཡུག་པ་བསོད་ནམས་སེང་གེ་གི་ས་སྐྱ། དེ་ལས་ཁོང་གིས་ཟེར་ད་འོ་ཡུག་པ་བསོད་ནམས་སེང་གེ་ཟེར་མི་འདི་གིས་འཇམ་པའི་དབྱངས་ཀྱི་སྤྲུལ་པའི་སྐུ་ད་ས་སྐྱ་པཎྜི་ཏ་ཀུན་དགའ་རྒྱལ་མཚན་ལུ་ཡང་ཚད་མ་ཞུ་སྟེ་གི་སྦེ་རྣམ་འདྲེན་གསན་ཏེ་གི་སྦེ་ཏེ་ཁོ་གིས་མར་བཤད་དེ་འོངམ་ད་ལུ་ད་ལྟ་གི་ཚད་མ་ཐམས་ཅད་ཀྱི་ཐུག་ས་འདི་ཏེ་འོ་ཡུག་པ་བསོད་ནམས་སེང་གེ་ལུ་ཐུག་མི་འདི་དེ་ཨིན་ཟེར། དེ་ལས་བོ་དོང་རིན་ཆེན་རྩེ་གིས་བྲག་རམ་ལུ་གདན་ས་བཏབ། འཇམ་གསར་པ་གིས་ལྕང་རྡོར་ཟེར་མི་ནང་ལུ་བཏབ། ད་ཨ་ནི་ལྕང་རྡོར་ཟེར་མི་འདི་འཇམ་གསར་ཟེར་མི་འདི་ལྕང་རྡོར་ལུ་གདན་ས་བཏབ་མི་འཇམ་གསར་ཟེར་མི་འདི་རྒྱ་ནག་རི་བོ་རྩེ་ལྔ་ལུ་ཁོ་བྱོན་ཡི་ཟེར་མི་འདི་ཏེ་འཇམ་དབྱངས་མགོན་པོ་དང་གཅིག་ཁར་མཛོད་བཟུང་ཨིན་པས་ཟེར་མས། རྒྱ་ནག་རི་བོ་རྩེ་ལྔ་ལུ་བྱོན་མི་འདི་ལྕང་རྡོར་གྱི་གདན་ས་བཏབ་མི་འཇམ་གསར་པ་ཟེར་མི་འདི་མེན། འཇམ་དབྱངས་མགོན་པོ་ཟེར་སོ་སོ་ཡོད་ཟེར་མས་པ་ལགས། ཏེ་སྐྱེ་ན་གྲགས་སེང་གེ་ཟེར་ད་ཨ་ཚུ་མཁས་དགེ་བཤེས་ཀྱི་མཚན་མེན་སྨ་རེ་ལགས། སྐྱེ་ན་གྲགས་སེང་ཟེར་མི་འདི་གིས་སྣར་ཐང་ལུ་བཙུགས་པའི་སློབ་མ་སྐྱི་སྟོན་གྲགས་འབུམ། ད་སྐྱེ་ན་གྲགས་སེང་ཟེར་མི་འདི་གིས་སྣར་ཐང་ལུ་གདན་ས་བཏབ་བཤད་གྲྭ་བཙུགས་པའི་གི་དེ་ནང་ལས་སློབ་མ་ཐོན་མི་སྐྱི་སྟོན་གྲགས་འབུམ། སྐྱི་སྟོན་གྲགས་འབུམ་གྱི་སློབ་མ་བཅོམ་ལྡན་རལ་གྲི། བཅོམ་ལྡན་རལ་གྲི་དེའི་སློབ་མ་འཇམ་རྒྱལ། དེ་ལས་དཔོན་སློབ་དེ་གཉིས་ཀ་ཡི་ད་ཨ་ནི་འབདཝ་ད་ལུ་བཅོམ་ལྡན་རལ་གྲི་དང་འཇམ་རྒྱལ་ཟེར་མི་རྣམ་པ་གཉིས་འདི། བཅོམ་ལྡན་རལ་གྲི་དང་འཇམ་རྒྱལ་རྣམ་པ་གཉིས་འདི་གིས་ བཀའ་འགྱུར་བསྟན་འགྱུར་མ་ཐོབ་མ་ཅིག་ཐོབ་ཚད་ཅིག་ཏེ་བཞེངས་མི་གི་ལོ་རྒྱུས་ཡོད་ཟེར་མས། རྒྱ་ཆིང་རུ་པས་ཟེར། ད་ཨ་ནི་ཡང་རྒྱ་ཆིང་རུ་པ་ཟེར་མི་འདི་གིས་སྙེ་ཐང་བདེ་བ་ཅན་ད་ལྟ་ཨིན་ཟེར་ཧེ་མ་ཇོ་བོ་བཞུགས་ས་འདི་ལགས། དེ་ལས་གཙང་པ་ཇོ་སྟོན་མ་གཏོགས་པ་དེ་ལས་གཙང་པ་ཇོ་སྟོན་མ་བརྩི་བར་གཉེན་བཤེས་ཀྱི་བུ་འདི་ད་དེ་གི་བུ་སློབ་འདི་ཚུ་གིས་བུ་རྣམས་ཀྱིས་བཤད་གྲྭ་ལེགས་པར་བསྐྱངས་ཏེ་གི་སྦེ་གཙོ་བོ་བཤད་པའི་གི་རྒྱུན་བསྐྱངས་ཡི། ཁྲོ་ཕུ་ཡི་བཤད་རྒྱུན་ད་ཡང་ཁྲོ་ཕུ་གདན་ས་དང་མི་འདི་གང་སྨོ་ཟེར་བ་ཅིན་དེ་ལས་བཟང་རིང་ཟེར་མི་འདུག་སྨོ། མཁས་པ་བཟང་རིང་གིས་དེ་ལས་ཁྲོ་ཕུ་ལུ་གདན་ས་བཏབ་ཅི་ཟེརཝ་ད་ལུ་ཨ་ནི་ཁྲོ་ཕུ་གི་བཤད་རྒྱུན་འདི་ཏེ་ཀུན་མཁྱེན་བུ་སྟོན་པ་ལུ་བབས་ཏེ་ཡོད་གསུངས་མས། བུ་སྟོན་པར་ཁྲིད་ཟེར། དེ་ཡི་ཞྭ་ལུ་བསྐྱངས་ཟེར། ད་བུ་སྟོན་གྱིས་ཏེ་ཁྲོ་ཕུ་ལུ་གདན་ས་བཏབ་མི་ད་དེ་ནང་ལས་མར་བརྒྱུད་པ་ལས་མར་བྱོན་མི་ཨིན་མས་སྨོ་ལགས་བུ་སྟོན། ཏེ་དེ་གི་ཞྭ་ལུ་ལུ་ཏེ་ད་ཞྭ་ལུ་འདི་གདན་ས་ཁོ་གིས་བཏབ་བཏབ་སྟེ་མེན་མས་ནི་མས། ཞྭ་ལུ་བསྐྱངས་ཤིང་ཟེར་སྐབས་སུ་དེ་ནང་ལུ་ཏེ་ང་བཅས་ར་འཆད་ཉན་གྱི་རྒྱུན་འདི་ཚུ་ཏེ་ཀུན་མཁྱེན་བུ་སྟོན་རིན་པོ་ཆེ་གིས་བསྐྱངས་བསྐྱངསམ་མས། དེ་ལ་གཡག་ཕྲུག་སངས་རྒྱས་དཔལ་གྱིས་གཏུགས་ཟེར། ད་ཀུན་མཁྱེན་བུ་སྟོན་རིན་པོ་ཆེ་གི་སློབ་མ་འདི་གཡག་ཕྲུག་སངས་རྒྱས་དཔལ་ཟེར་མི་འདི་ཨིན་གསུངས་མས། ད་ཏེ་ང་བཅས་ར་ས་སྐྱ་ནང་ལུ་ཏེ་ད་མདོ་ལ་མཁས་པ་གཡག་རོང་རྣམ་གཉིས་ཟེར་བའི་སྐབས་ཀྱི་ཏེ་གཡག་ཕྲུག་སངས་རྒྱས་དཔལ་ཟེར་མི་འདི་གནམ་མེད་ས་མེད་བཀའ་དྲིན་ཆེན་པོ་ཨིན་མས་ལགས། ཏེ་ཨ་ནི་ཀུན་མཁྱེན་བུ་སྟོན་གྱི་སློབ་མ་ཨིན་མས། དེ་ས་སྐྱ་དགའ་ལྡན་གྱི་བདག་མཛད་ཟེར། ད་ས་སྐྱ་ལུ་དགའ་ལྡན་གྱི་དགའ་ལྡན་ཟེར་མི་གདན་ས་ཅིག་ཡོད་མས། ད་ཨ་ནི་གི་བདག་པོ་མཛད་དེ་གི་བཞུགས་ཅི་ཟེར། བུ་སྟོན་གྱི་སློབ་མ་ཉང་ཡོན་ཀུན་དགའ་དཔལ་ལ་སོགས་ལ། ད་ཀུན་མཁྱེན་བུ་སྟོན་དང་ད་དོལ་པོ་གི་སློབ་མ་ད་དོལ་པོ་ཤེས་རབ་རྒྱལ་མཚན་ཨིན་མས་དེ་ལགས། ད་ཨ་ནི་འབདཝ་ད་ལུ་བུ་སྟོན་གྱི་སློབ་མ་དེ་ལས་ཉང་ཡོན་ཀུན་དགའ་དཔལ་ཟེར་མི་འདི་ཚུ་ལུ་ཏེ་གཙོ་བོ་རེད་མདའ་བ་གཞོན་ནུ་བློ་གྲོས་ཟེར་གནམ་མེད་ས་མེད་ཀྱི་མཁས་པ་ཆེན་པོ། ཏེ་རྗེ་ཙོང་ཁ་པའི་གི་བླ་མ་ཨིན་ལགས། གྲུབ་ཐོབ་ཐང་སྟོང་རྒྱལ་པོ་གིས་ཁོང་གི་ཞབས་སར་བཅར། ཏེ་ཆོས་འདི་ཚུ་གསན་མི་གི་ལོ་རྒྱུས་ཡོད། ཏེ་ད་ག་ཅི་ལོ་རེད་མདའ་བ་གཞོན་ནུ་བློ་གྲོས་ཟེར། མི་སེར་གྱིས་དབུ་མ་ལུ་གནམ་མེད་ས་མེད་མཁས་པ། ཏེ་ལ་ལུ་ཅིག་གིས་དཔལ་ལྡན་ཟླ་བ་གྲགས་པའི་གི་སྤྲུལ་པ་སྦེ་བརྩིཝ་ཨིན་པས་ཨིན་མས། ད་གང་ལྟར་ཡང་རེད་མདའ་བ་གཞོན་ནུ་བློ་གྲོས་ཀྱིས་གཏུགས། ཏེ་དེ་ས་སྐྱ་གི་གྲྭ་མ་ལུ་བཟུང་ཟེར་ས་སྐྱ་གྲྭ་མ་ལུ་བཞུགས་བཞུགསཔ་ཨིན་མས། དེ་ལས་འགྲེལ་བཤད་མཛད་པའི་སྟོབས་ཀྱིས་ཟེར་ཏེ་དེ་ནང་ལུ་འཆད་ཉན་འདི་ཚུ་མ་བཏུབ་བཏུབ་སྦེ་ཏེ་གཞན་ལས་ལྷག་སྦེ་ཏེ་མཛད་པའི་སྟོབས་ཀྱིས་མདོ་སློབ་ད་མདོ་སློབ་འདོད་ཐམས་ཅད་ཟེར་ང་བཅས་ར་གི་ཤེར་ཕྱིན་དབུ་མ་འདི་ཚུ་ལྟ་དགོ་མི་གི་རེ་བ་ཡོད་མི་ཆ་མཉམ་ར་ཏེ་ས་སྐྱ་གྲྭ་མ་ལུ་ཚོགསཔ་ད་ལུ་ཀུན་ས་སྐྱ་པ་བཅུག་དགོ་མི་འདི་ཧེ་མ་ཆོས་ལུགས་སོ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 ་ནང་ལས་འོང་སྟེ་འབད་ས་ཅིག་རུང་ཏེ་ཡར་རེད་མདའ་བ་གི་ཞབས་སར་གཏུགས། རེད་མདའ་བ་ཁོ་ར་ཆོས་ལུགས་ས་སྐྱ་འབད་ནི་འདི་གིས་དེ་ནང་ལུ་ཏེ་རང་བཞིན་གྱིས་ག་ཡི་ས་སྐྱ་པ་འགྱོ་འགྱོཝ་ཨིན་ཟེར་ལོ་རྒྱུས་མས། ཀུན་ས་སྐྱ་པ་ལ་སོང་། གཡག་པ་ལ་སློབ་མ་མང་ཡང་ད་གཡག་ཕྲུག་སངས་རྒྱས་དཔལ་ལུ་སློབ་མ་མང་སྟེ་འབད་ས་ཅིག་རུང་མཆོག་ཏུ་གྱུར་པ་འདི་ཏེ་རྒྱལ་མོ་རོང་པ་ཟེར། ད་རྒྱལ་མོ་རོང་པ་ཟེར་མི་འདི་ཁོ་ར་གི་གཡུས་མས་ལགས། ཤར་རྒྱལ་མོ་རོང་ཟེར་མི་འདི་ཏེ་བོད་ཀྱི་གཡུས་ཅིག་གི་མིང་ཨིན་པས། ཨ་ནཱ་ལས་ཀྱི་ཁོ་ར་གི་མཚན་དངོས་ཤཱཀྱ་རྒྱལ་མཚན། ཏེ་ཡོངས་གྲགས་ལུ་རོང་སྟོན་ཤེས་བྱ་ཀུན་རིག་ཟེར་དེ་སྦེ་ཞུཝ་ཨིན་པས། ད་ཨ་ནི་འབདཝ་ད་ཤེས་བྱ་ཀུན་རིག་ཏུ་གྲགས་པ་དེ་ཨིན་ཟེར། དེ་གིས་ནཱ་ལེནྡྲ་ཡི་གི་གདན་ས་འདི་ཁོ་གིས་བཏབ་ཅི་ཟེར་མས་བོད་ལུ། ཨིན་རུང་དེ་ནང་ལུ་བཤད་གྲྭ་བྱུང་མ་ཚུགས་ཟེར། ཁོང་གི་སློབ་མ་ད་རོང་སྟོན་ཤེས་བྱ་ཀུན་རིག་གི་སློབ་མ་དེ་ལས་ཏེ་མཁྱེན་རབ་གྲགས་བཟང་གིས་ཟེར། ད་མཁྱེན་རབ་གྲགས་བཟང་གིས་བི་ལུང་ཟེར་མི་ནང་གདན་ས་བཏབ། ཀུན་མཁྱེན་དོན་ཡོད་དཔལ་གྱིས་གསེར་མདོག་ཅན་ཟེར་མི་འདི་ཀུན་མཁྱེན་ཤཱཀྱ་མཆོག་ལྡན་གྱི་གདན་ས། ད་ང་བཅས་ར་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་བྱོན་ས་འདི་ཨ་ནཱ་ལས་ཨིན་ལགས། ཨ་ནི་འབདཝ་ད་ལུ་ཀུན་མཁྱེན་དོན་ཡོད་དཔལ་ཟེར་མི་འདི་གིས་ཏེ་ད་གསེར་མདོག་ལུ་གདན་ས་བཏབ། གསེར་མདོག་ཅན་ལུ། དེ་ལས་ཏེ་པཎྜི་ཏ་ཆེན་པོ་དེ་ལས་ཨ་ནི་གདན་ས་འདི་ལུ་ག་གིས་བསྐྱངས་ཡི་ཟེར་བ་ཅིན་པཎྜི་ཏ་ཆེན་པོ་ཤཱཀྱ་མཆོག་ལྡན་ཟེར། ད་ས་སྐྱ་གི་ནང་ལུ་ད་མདོ་སྔགས་གཉིས་ཀ་ལ་མཁས་པ་གོ་ཤཱཀ་རྣམ་གཉིས་ཟེར་བའི་སྐབས་སུ་ལུ་པཎ་ཆེན་ཤཱཀྱ་མཆོག་ལྡན་གྱིས་ཏེ་བསྐྱངས་ཏེ་གི་སྦེ་མཁས་པའི་གི་འབྱུང་ཁུངས་སུ་གྱུར་པ་ཨིན་ཟེར། ཀུན་མཁྱེན་ཆེན་པོ་བྱམས་ཆེན་རབ་འབྱམས་པས་ཟེར། ད་ཨ་ནཱ་ལས་ཀུན་མཁྱེན་བྱམས་ཆེན་རབ་འབྱམས་ཀྱིས་དེ་ལས་སྐྱེད་ཚལ་ཟེར་མི་འདི་བཏབ། འདི་མེས་ཚོན་པོ་ལ་མར་པས་ལུང་བསྟན་པ་དེ་ཡིན་པ། ད་ཨ་ནི་ག་ཅི་ལོ་ཀུན་མཁྱེན་བྱམས་ཆེན་རབ་འབྱམས་ཀྱིས་སྐྱེད་ཚལ་བཏབ་ཟེར་བའི་སྐབས་དེ་ལུ་ཏེ་ད་གཙང་རོང་གི་མེས་སྟོན་ཚོན་པོ་ལུ་མར་པ་གིས་ལུང་བསྟན་མི་གི་གདན་ས་དེ་ཨ་ནཱ་ཨིན་ཟེར་ལ་ལུ་ཅིག་གིས་དེ་སྦེ་སླབ་མས་གསུངས་མས། དེ་མེན་གསུངས་མས། ནོར་རོ། གནས་གཞི་བཏིང་ནས་ཟེར་ད་ཧེ་མ་གཙང་རོང་གི་མེས་སྟོན་ཚོན་པོ་གིས་ཏེ་གནས་གཞི་བཏིང་ཞིནམ་ལས་ཏེ་དེ་ནང་ལུ་མར་པ་བཞུགས། མར་པ་བཞུགསཔ་ད་ལུ་མར་པ་གིས་བག་ཙམ་ཐོས་འདུག་ཟེར་གསུངམ་ལས་བརྟེན་ཏེ་ཏེ་ད་ང་བཅས་ར་གདན་ས་གི་མིང་ལུ་ཏེ་ད་བར་ཐོ་ཟེར་ཡོད་ཟེར། གཙང་རོང་གི་མེས་སྟོན་ཚོན་པོ་གིས་གདན་ས་བཏབ་མི་འདི་ལགས། མར་པའི་གི་བུ་བཞི་གི་ནང་ལས་ཨིན་མས། དེ་ལས་མ་འོངས་པ་འདས་པ་ད་མ་འོངས་པ་ནང་ལུ་ད་བག་ཙམ་ཐོས་འདུག་ཟེར་མི་འདི་གནམ་མེད་ས་མེད་ར་མ་འགྱོ་བའི་ལོ་རྒྱུས་མས། ད་ཧ་ལམ་ཅིག་བཏུབ་པས་ཟེར་མི་ཅིག། དེ་ལས་ད་ཨ་ནཱ་ལས་མེས་སྟོན་ཚོན་པོ་གིས་ཏེ་སྒྲ་སྒྱུར་མར་པ་ལུ་ད་ལོག་སྟེ་ར་ཏེ་ལེགས་ཤོམ་ཅིག་ཏེ་ལོག་ཤུལ་ཤུལ་ལས་རྐྱབ་ནི་ཨིན་ཟེར་ཏེ་ཞུཝ་ད་ལུ་ཏེ་ལོག་ཤུལ་ཤུལ་གཙང་རོང་གི་མེས་སྟོན་ཚོན་པོ་འདི་སྐྱེ་བ་ཏེ་ཡང་སྲིད་སྦེ་བྱོན་མི་སྐབས་ལུ་ཀུན་མཁྱེན་སངས་རྒྱས་དཔལ་དུ་འཁྲུངས་པ་ཨིན་ཟེར་དེ་སྦེ་བཤདཔ་ཨིན་པས་ཟེར་མས་ཨིན་མས། འདིའི་འཆད་ཉན་མཁས་པའི་སློབ་མ་བསམ་གྱིས་མི་ཁྱབ་ཟེར། ད་ཀུན་མཁྱེན་སངས་རྒྱས་དཔལ་ཟེར་མི་འདི་ ཏེ་འཆད་ཉན་ལུ་མཁས་པ་འབད་ནི་འདི་གིས་སློབ་མ་བསམ་གྱིས་མི་ཁྱབ་པ་ཅིག་ཐོན་ཡི་ཟེར་མས། སློབ་མ་བསམ་གྱིས་མི་ཁྱབ་པ་ཐོན་མི་གི་ནང་ལས་གདུལ་ཆེན་སེམས་དཔའ་ཆེན་པོ་མཆིམས་ཕུ་ཟེར། ད་ཨ་ནི་ལས་ཀུན་མཁྱེན་སངས་རྒྱས་འཕེལ་གྱི་སློབ་མ་བསམ་གྱིས་མི་ཁྱབ་པ་ཅིག་ཐོན་མི་གི་ནང་ལས་དེ་ལས་གདུལ་ཆེན་སེམས་དཔའ་ཆེན་པོ་ས་སྐྱ་པའི་མི་གཅིག་པུ་ཞལ་སྔ་པ་ཀུན་མཁྱེན་གོ་བོ་རབ་འབྱམས་ཨིན་ཟེར་མས། ད་ཨ་ནི་ཀུན་མཁྱེན་གོ་བོ་རབ་འབྱམས་ཀྱི་གོ་བོ་ལས་ཐུབ་བསྟན་གོ་གཉིས་ཟེར་གདན་ས་ཐུབ་བསྟན་སྟག་སྣ་གླིང་དང་དེ་ལས་ཅིག་སོ་སོ་ཡོད་དོ་ནི་མས་ལགས། ཨ་ནི་མས། ད་ཁོ་རའི་གི་གདན་ས་བཞུགས་ནི་འདི་ཏེ་གཙང་སྟག་སྣ་ལུ་ཨིན་ཟེར་མི་ཅིག་དེ་སྦེ་བཤད་དེ་གི་འདུག་ལགས། སྡེ་བདུན་པ་རབ་གསལ་གྱི་ར་བ་སྨད་ཟེར། ད་སྡེ་བདུན་པ་རབ་གསལ་ཟེར་མི་འདི་ཏེ་ཀུན་མཁྱེན་སངས་རྒྱས་འཕེལ་གྱི་སློབ་མ་ཨིན་མས། དེ་གི་ཏེ་ར་བ་སྨད་ཟེར་མི་ནང་ལུ་གདན་ས། དེ་ལས་མཁས་པའི་དབང་པོ་འབུམ་ཕྲག་གསུམ་པ་གི་ཅིག་འབུམ་ཕྲག་གསུམ་པ་བྱམས་པ་ཆོས་གྲུབ་ཀྱིས་མཉན་ཡོད་བྱ་གཤོང་ཟེར་མི་ནང་གདན་ས་བཏབ། གཞུང་བརྒྱ་པའི་ཆོས་འཁོར་ལྷུན་པོ། ད་གཞུང་བརྒྱ་པ་ཟེར་མི་འདི་དགེ་བཤེས་ཀྱི་མཚན་ཨིན་མས། ཡ་ཀུན་མཁྱེན་སངས་རྒྱས་འཕེལ་གྱི་སློབ་མ། གཞུང་བརྒྱ་པའི་ཆོས་འཁོར་ལྷུན་པོ་བཏབ་པ་སོགས་དེ་ལས་ལེགས་པར་དར་ཡི། གདན་ས་འཇམ་དབྱངས་ཆོས་རྗེས་བཟུང་ཟེར་བ་ལས་ད་ཀུན་མཁྱེན་སངས་རྒྱས་འཕེལ་གྱི་གདན་ས་འདི་འཇམ་དབྱངས་ཆོས་རྗེ་གིས་བཟུང་། རེད་མདའ་བའི་སློབ་མ་འགྲན་ཟླ་མེད་པ། ད་ནཱ་ལས་ཡར་ད་ཅི་ཡར་འགོ་ལས་ཐོན་མི་ཏེ་ད་རེད་མདའ་བ་གཞོན་ནུ་བློ་གྲོས་ཀྱི་སློབ་མ་འགྲན་ཟླ་མེད་པ་ལྔ་པ་ཤར་ཙོང་ཁ་པ་ཆེན་པོ་ཏེ་རྗེ་བཙུན་བློ་བཟང་གྲགས་པ་ཨིན་ལགས། ད་དེང་སང་བློ་བཟང་གྲགས་པའི་བསྟན་པ་གི་ད་བོད་ལུ་འབད་བ་ཅིན་ཏེ་ད་བརྒྱ་ཆ་70་དེ་ཅིག་ཏེ་རི་བོ་དགེ་ལྡན་ཏེ་བདག་ཉིད་ཆེན་པོ་རྒྱལ་བ་བློ་བཟང་གྲགས་པའི་བསྟན་པ་གིས་ཁྱབ་སྟེ་འགྱོཝ་ཨིན་པས་སྨོ་ལགས། ང་བཅས་ར་གི་བཀའ་བརྒྱུད་རྙིང་མ་ས་སྐྱ་ཇོ་ནང་བོ་དོང་ཤངས་པ་ག་ཡང་བསྡོམས་ཏེ་འབད་ས་ཅིག་རུང་རི་བོ་དགེ་ལྡན་པའི་གི་ཕྱེད་ཀ་ཡང་དར་མི་ཟིན་ལགས། ད་རི་བོ་དགེ་ལྡན་པའི་བསྟན་པ་ཟེར་མི་གནམ་མེད་ས་མེད་ས་ཁྱབ་རྡོ་ཁྱབ་སྦེ་ཏེ་དར་ཏེ་གི་སྦེ་བོད་ལུ་ཨ་ནི་སྦེ་བྱུང་འདུག་པ་ལགས། ལོ་ཤུལ་ཤུལ་ལས། ད་རྩོད་པའི་ཆོས་མཆོག་དར་མ་རིན་ཆེན་ཟེར་མི་འདི་ང་བཅས་ར་ཏེ་ད་རྒྱལ་ཚབ་དར་མ་རིན་ཆེན་དང་མཁས་གྲུབ་དགེ་ལེགས་དཔལ་བཟང་ཟེར་རྗེ་རིན་པོ་ཆེ་ལུ་སློབ་མ་རྣམ་པ་གཉིས། ད་ཁོང་གཉིས་ཆ་ར་ཧེ་མ་རོང་སྟོན་ཤེས་བྱ་ཀུན་རིག་གི་སློབ་མ་ཨིན་ཟེར་སླབ་མས་ལགས། ལགས་ཅིག་མ་པ་རྩ་བ་ཧེ་མ་ས་སྐྱ་པ་ཨིན་ཟེར་མས་པ། ཏེ་རྗེ་བདག་ཉིད་ཆེན་པོ་ལུ་རྩོད་པ་འགྱོ་འགྱོཝ་ཨིན་ཟེར། ཏེ་རྒྱལ་ཚབ་དར་མ་རིན་ཆེན་དང་ད་ཁོ་རའི་མཚན་དར་མ་རིན་ཆེན། རྒྱལ་ཚབ་ཟེར་མི་འདི་ལོག་ཤུལ་ཤུལ་ཏེ་ཁོ་གིས་ཡར་དགའ་ལྡན་གྱི་གདན་ས་དེ་བཏབ་ནི་འདི་ཏེ་ད་དར་མ་རིན་ཆེན་གྱི་གདན་ས་བཏབ། དེ་ནང་ལུ་རྗེ་རིན་པོ་ཆེ་བཞུགས་བཞུགསཔ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་རྒྱལ་ཚབ་དར་མ་རིན་ཆེན་ཟེར་ཞུ་དགོ་མི་འདི་རྒྱལ་བ་ཙོང་ཁ་པ་ཁོ་ར་དགོངས་པ་རྫོགས་པའི་སྐབས་སུ་ལུ་ཏེ་རྒྱལ་ཚབ་འདི་ཁོ་བཀལ་དགོཔ་ཨིན་པས་ལགས། དེ་ལས་མཁས་གྲུབ་དགེ་ལེགས་དཔལ་བཟང་ཁོང་གཉིས་ཏེ་གནམ་མེད་ས་མེད་ས་སྐྱ་ནང་ལས་ར་རོགས་མཁས་པ་ཨིན་མས། ད་ཨ་ནཱ་ལས་འབད་དེ་ཕར་རྗེ་བདག་ཉིད་ཆེན་པོ་བློ་བཟང་གྲགས་པ་ལུ་ཏེ་མཚན་སྙན་གྲགས་གནམ་མེད་ས་མེད་ཐོན། ད་ཨ་ནི་འབད་ག་ལས་ཏེ་རྩོད་པ་འགྱོ་སྟེ་གི་སྦེ་ཏེ་རྩོད་པ་འགྱོཝ་ད་ལུ་ཏེ་ད་བློ་བཟང་གྲགས་པའི་གི་ཞལ་མཇལ། དེ་ལས་རྩོད་པ་སྐབས་དེ་རྐྱབ་པའི་སྐབས་དེ་ལུ་ཏེ་ང་བཅས་ར་ཏེ་བློ་བཟང་གྲགས་པའི་གི་ཡོན་ཏན་འདི་ཁོང་གིས་ཧ་གོ་སྟེ་གི་སྦེ་ཏེ་རྩོད་པ་ཐུབ་མ་ཐུབ་ཟེར་གྱི་རྣམ་གཞག་མེན་པར་ཞིནམ་ད་ཏེ་རྩོད་ཅི་རྩོད་ཅི་ཏེ་ང་བཅས་ར་བློ་བཟང་གྲགས་པའི་གི་ཡོན་ཏན་ག་དེམ་ཅིག་ཡོད་པའི་ནང་ལུ་ཁོང་གིས་དད་པ་ཡིད་ཆེས་ཀྱི་དད་པ་ཐོབ་སྟེ་གི་སྦེ་དེ་ལས་རྗེ་རིན་པོ་ཆེ་གི་སློབ་མ་འགྱོ་འགྱོཝ་ཨིན་ཟེར། ཏེ་ལ་ལུ་ཅིག་གིས་ཏེ་རྗེ་རིན་པོ་ཆེ་དང་མཁས་གྲུབ་རྗེ་དང་དར་མ་རིན་ཆེན་རྩོད། དེ་ལས་ཏེ་རྗེ་རིན་པོ་ཆེ་གིས་ཁོང་ཚར་བཅད། དེ་ལས་ཏེ་ཨ་ནི་སྦེ་འབད་ཟེར། ད་དེ་ཚུ་ཏེ་ང་བཅས་ར་ཕྱིས་སུ་གི་གཏམ་མ་གཏོགས་ཅིག་དོན་དུ་ངོ་མ་ཏེ་རོགས་རྩོད་ནི་རྩོད་རྩོདཔ་འོང་ལགས། ཏེ་ད་རྩོད་སོང་རུང་ཏེ་དྲི་བ་དྲིས་ལན་འབད་འབད་འབད་ཏེ་རྗེ་བདག་ཉིད་ཆེན་པོ་གི་གསང་བ་གསུམ་གྱི་ཡོན་ཏན་འདི་ཁོང་གིས་ཧ་གོ་བ། ཨ་ནི་འབདན་ཏེ་གཞན་དང་མ་འདྲ་མཁས་པ་ཆེན་པོ་ཅིག་མས་ཟེར། ད་ཨ་ནི་ལས་སློབ་མ་འགྱོ་འགྱོཝ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་རྩོད་པའི་ཆོས་མཆོག་དར་མ་རིན་ཆེན་སྔ་མས་ཟེར། དར་མ་རིན་ཆེན་གཉིས་ཡོད་དོ་མས། དར་མ་རིན་ཆེན་གཉིས་ཡོདཔ་ད་ལུ་དར་མ་རིན་ཆེན་སྔ་མས་ཟེར་བའི་སྐབས་ལུ་ཡང་ན་ཏེ་ད་དར་མ་རིན་ཆེན་དང་མཁས་གྲུབ་དགེ་ལེགས་དཔལ་བཟང་རྩིཝ་ད་ལུ་སྔ་མ་ཟེར་མི་འདི་གིས་དར་མ་རིན་ཆེན་གོ། ཕྱི་མ་འདི་གིས་མཁས་གྲུབ་དགེ་ལེགས་དཔལ་བཟང་ལུ་གོ། དར་མ་རིན་ཆེན་གཉིས་ཡོད་པས་ཟེར་ང་གིས་འདི་མ་གོ་ལགས། ད་ཨ་ནི་འབདཝ་ད་ལུ་ཏེ་སྔ་མས་འབྲུག་རི་བོ་དགའ་ལྡན་རྣམ་པར་རྒྱལ་བའི་གླིང་བཏབ་ཟེར་མི་འདི་དར་མ་རིན་ཆེན་གྱིས་ད་བཏབ་མས་པ། ཏེ་དེ་ནང་རྗེ་རིན་པོ་ཆེ་བློ་བཟང་གྲགས་པའི་གི་གདན་ས་སྦེ་རྩིཝ་སྨོ། གདན་ས་བཏབ་མི་འདི་ཁོ་མེན་མས་པ་སྨོ་ཤིག་ལགས། ཐམས་ཅད་དུ་སྙིགས་དུས་ཀྱི་ཐམས་ཅད་མཁྱེན་པར་གྲགས་ཤིང་། བཙུན་པའི་ཕྲིན་ལས་སྙན་པའི་ཕྲིན་ལས་ཆེ། ད་ཐམས་ཅད་དུ་རྒྱལ་ཚབ་དར་མ་རིན་ཆེན་འདི་ང་བཅས་ར་སྙིགས་དུས་ཀྱི་ཐམས་ཅད་མཁྱེན་པ་ཟེར་ཏེ་དེ་སྦེ་རྩིཝ་ཨིན་གསུངས་མས། བཙུན་པའི་གི་སྙན་པའི་ཕྲིན་ལས་ཆེ་ཟེར་ང་བཅས་ར་ཏེ་ད་ཚུལ་ཁྲིམས་གཙང་མའི་གི་སྟོབས་ཀྱིས་སྦེ་ཏེ་ཕྲིན་ལས་རྒྱ་ཆེན་པོ་བྱུང་ཡི་གསུངས་མས། ཕྱི་མའང་དེའི་མདོ་རྒྱུན་དུ་སོང་བས་རྗེས་འཇུག་རྣམས་དེ་ལ་བསྔགས་ཤིང་ཟེར་བ་ལས་ད་དགེ་ལུགས་ནང་ལུ་དང་མ་དང་མ་ག་སྨོ་ཟེར་བ་ཅིན་ཏེ་ད་རྗེ་རིན་པོ་ཆེ་བློ་བཟང་གྲགས་པ། དེའི་འོག་ལས་ཏེ་ད་ཆ་མཉམ་གྱི་རྒྱལ་ཚབ་དར་མ་རིན་ཆེན་ཨིན་མས། ཏེ་ང་བཅས་ར་ཕར་གཞུང་འགྲེལ་ནང་འབད་དེ་འབད་ས་ཅིག་རུང་རྒྱལ་ཚབ་དར་མ་རིན་ཆེན་གྱིས་མཛད་མི་གི་གཞུང་གི་འགྲེལ་པ་འདི་ཚུ་ལུ་རྩིས་ཆེ་བས་པ་ལགས། རྒྱལ་ཚབ་རིན་པོ་ཆེ་གི་དགོངས་པ་ཡིན་པའི་ཕྱིར་ཟེར་ཏེ་ཡར་ལས་མར་རྟགས་བཀོད་འོང་ག་ལས་ཏེ་དེ་ནང་ལུ་ཏེ་ཞྭམོ་མར་ཕུལ་ནི་མ་གཏོགས་ཅིག་རྟགས་མ་གྲུབ་ཟེར་སླབ་ཐབས་མི་ཆོག་པ་ཏེ། ད་དགེ་ལུགས་ནང་ལུ་ཡར་ལས་མར་རྩོད་པ་རྐྱབ་རྟགས་གསལ་བཏངམ་ད་ཡར་ལས་མར་ལུང་དྲངམ་ད་ལུ་ཞྭམོ་ཕུལ་དགོ་མི་ལེ་ཤ་ཡོད་པ་ལགས། འཛམ་གླིང་མཛེས་པའི་རྒྱན་དྲུག་མཆོག་གཉིས་ཀྱི་ལུང་འདི་ཚུ་ཐད་ཀར་དུ་ཏེ་ཁོ་ར་ཕར་རྩ་བའི་དམ་བཅའ་དང་འབྲེལ་ཏེ་གི་སྦེ་དེ་ནང་ལུ་ཏེ་ད་ང་བཅས་ར་ལུང་འདི་ཚུ་དྲངས་འོང་བ་ཅིན་རུང་ཡང་དམ་བཅའ་ཚུལ་མཐུན་སྦེ་བཞག་པའི་སྐབས་ལ་ ཏེ་ཨ་ནི་བརྩད་བཞག་ཟེར་མི་སྲིདཔ་ཅིག་བཞེས་དགོ་པ། ཏེ་རུང་ཡར་ལས་མར་གྱི་ཏེ་ད་དཔལ་མགོན་འཕགས་པ་ཀླུ་སྒྲུབ་ཀྱི་དགོངས་པ་ཡིན་པའི་ཕྱིར་ཟེར་ད་ལུང་ཐད་རི་བ་རི་དེ་གུ་ཕོག་ཐོན་པ་ཅིན་རུང་མར་དམ་བཅའ་སྡོད་མི་འདི་གིས་གུས་ཞབས་ཀྱི་ཚུལ་དུ་ཞྭ་མོ་ཚར་ཅིག་ཕུལཝ་མས་ལགས། ཨ་ནི་སྦེ་ཨིན་མས། དེ་བཟུམ་སྦེ་དཔལ་ལྡན་ཟླ་བ་གྲགས་པའི་དགོངས་པ་ཡིན་པའི་ཕྱིར་ཟེར། དེ་དང་ཅོག་ར་འཐདཔ་སྦེ་ང་བཅས་ར་ཏེ་རྗེ་བདག་ཉིད་ཆེན་པོའི་དགོངས་པ་ཡིན་པའི་ཕྱིར་ཟེར་བ་ལུ་ཏེ་བློ་སླབ་ས་མེདཔ་སྦེ་ཏེ་ཨིན་མས། དེ་ལས་ཞྭ་མོ་ཕུལ། ཏེ་ཡིན་པར་ཐལ་ཟེར་རུང་ཡར་ལུང་དྲངས་མི་འདི་གིས་ཏེ་ད་དྲང་ངེས་ལེགས་བཤད་སྙིང་པོ་འབད་བ་ཅིན་ཨ་ནི་ལས་ཨ་ནི་སྦེ་གསུངས་ཡི་ཟེར། དབུ་མ་ཏེ་ད་ང་བཅས་ར་འཇུག་པའི་གི་འགྲེལ་པ་དགོངས་པ་རབ་གསལ་ནང་ལས་འབད་བ་ཅིན་ཨ་ནི་སྦེ་གསུངས་ཡི་ཟེར་མི་ལུང་འདི་ཚུ་ཏེ་མར་དྲངས་ཏེ་འོང་དགོ་སྨོ། དེ་དང་ཅོག་ར་འཐདཔ་སྦེ་ང་བཅས་ར་ཏེ་ཚད་མ་ནང་འབད་བ་ཅིན་ཏེ་རྒྱལ་ཚབ་དར་མ་རིན་ཆེན་གྱིས་རྗེ་རིན་པོ་ཆེ་བློ་བཟང་གྲགས་པ་གིས་ཚད་མ་གི་འགྲེལ་པ་མ་མཛད་པ་ཏེ་ལགས། ཚད་མ་གི་འགྲེལ་པ་འདི་ཏེ་ཁོ་ར་གིས་མ་མཛད་པར་ཏེ་མཁས་གྲུབ་དགེ་ལེགས་དཔལ་བཟང་དང་ཏེ་རྒྱལ་ཚབ་དར་མ་རིན་ཆེན་ལུ་བཀའ་གནང་། ཁོང་གཉིས་ཆ་ར་གིས་ཏེ་ཚད་མ་གི་འགྲེལ་པ་མཛད་ཕུལཝ་ད་ལུ་ཏེ་ཆོས་ཀྱི་གྲགས་པའི་གི་དགོངས་པ་དང་ཏེ་རྒྱལ་ཚབ་དར་མ་རིན་ཆེན་གྱི་འདི་མཐུན་མས་ཟེར། རྒྱལ་ཚབ་དར་མ་རིན་ཆེན་གྱི་འདི་ལུ་དེ་ལས་ཏེ་ཐར་ལམ་གསལ་བྱེད་ཟེར་ཨིན་ལགས། ཚད་མ་གི་འགྲེལ་པ་འདི་གི་མིང་ལུ། རྒྱལ་ཚབ་དར་མ་གིས་ང་བལྟ་བ་ཅིན་རྗེ་རིན་པོ་ཆེ་གི་ལུང་བསྟན་ཅིག་གནང་ན་མི་གནང་བ་ཅིན་རྒྱལ་ཚབ་དར་མ་གིས་མཛད་མི་གི་འགྲེལ་པ་ཕལ་ཆེ་བ་ལུ་འགྲེལ་པ་གི་མཚན་ག་ར་ཐར་ལམ་གསལ་བྱེད་ཟེར། དཔེར་ན་མངོན་པ་མཛོད་ཀྱི་འགྲེལ་པ་ཐར་ལམ་གསལ་བྱེད། ཚད་མ་རྣམ་འགྲེལ་གྱི་འགྲེལ་པ་ཐར་ལམ་གསལ་བྱེད་ཟེར་ཡོད་པ་ལགས། ཏེ་དེ་ཁུངས་ཅིག་ད་ག་དེ་སྦེ་རྒྱབ་ལྗོངས་ཅིག་སྦོམ་སྦེ་ར་ཡོད་དོ་མས། ཨིན་མས། གཞན་མཁས་པ་ཆེན་པོ་ཅིག་གིས་ཏེ་ད་མིང་འདི་ཨིན་ཅི་མིན་ཅི་ཅིག་སྦེ་བཏགས་དགོ་མི་ཅིག་འདི་ཏེ་མི་འོང་པ་ཏེ། ཨིན་རུང་ཏེ་དེ་རིགས་ཀྱི་རྒྱབ་ཁུངས་ཅིག་ཡང་ན་བླ་མ་གི་ལུང་བསྟན་དེམ་འདྲཝ་ཡང་ན་ལྷག་པའི་ལྷ་ཡི་གི་ཏེ་ལུང་བསྟན་འདྲཝ་ཏེ་ཡོད་པས་ན་ཏེ་ང་གིས་ཁུངས་འདི་ཁ་གསལ་མ་གོ། དེ་འབདཝ་ད་ལུ་རྒྱལ་ཚབ་དར་མ་རིན་ཆེན་ཟེར་མི་འདི་ད་དགེ་ལུགས་ནང་ལུ་ད་ཨང་གཉིས་པ་ཨིན་མས་ལགས། ད་དང་པོ་འདི་རྗེ་རིན་པོ་ཆེ་བློ་བཟང་གྲགས་པ་སྨོ། གཉིས་པ་འདི་རྒྱལ་ཚབ་དར་མ་རིན་ཆེན། གསུམ་པ་འདི་མཁས་གྲུབ་དགེ་ལེགས་དཔལ་བཟང་། ད་ཨ་ནི་སྦེ་རྩིས་ཏེ་འགྱོ་འོང་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འཕྲིན་ལས་ཆེ་ཟེར། ཕྱི་མའང་དེའི་མདོ་བརྒྱུད་འཛིན་དུ་སོང་བས་རྗེས་འཇུག་རྣམས་དེ་ལ་བསྔགས་ཤིང་བསྔགས་པ་ཆེའང་ཟེར་མས་པ་ཏེ། རྒྱལ་ཚབ་དར་མ་རིན་ཆེན་ལུ་བསྔགས་པ་ཆེ་སྟེ་འབད་ས་ཅིག་རུང་ཁོ་ཡིས་བལྟས་ན་ཟེར། ཀུན་མཁྱེན་རིན་པོ་ཆེ་ཁོ་ར་གིས་ཏེ་གཟིགསཔ་འདྲཝ་ཅིག་འབད་བ་ཅིན་ཁོ་ཡིས་བལྟས་ན་འབྲོམ་སྟོན་གྱི་སྤྲུལ་པ་གྲགས་པ་དགེ་འདུན་གྲུབ། ད་ང་བཅས་ར་འབྲོམ་སྟོན་གྱི་འབྱུང་གནས་ཀྱི་སྤྲུལ་པ་སྦེ་བརྩི་འོང་བ་དགེ་འདུན་གྲུབ་པ། རྗེ་བློ་བཟང་གྲགས་པ་འདི་ཨ་ཏི་ཤ་ཡི་སྤྲུལ་པ་སྦེ་ཨ་ཏི་ཤ་ཡི་སྤྲུལ་པ་བློ་བཟང་གྲགས་ཟེར་ང་བཅས་ར་བཀའ་ཐང་བསྡུས་པའི་ནང་ཡོད་སྨོ། དེ་ལས་འབྲོམ་སྟོན་གྱི་འབྱུང་གནས་ཀྱི་སྤྲུལ་པ་འདི་ཏེ་པཎ་ཆེན་དགེ་འདུན་གྲུབ་པ་ཟེར། ད་རེས་རྒྱལ་བ་རིན་པོ་ཆེ་སྐུ་ཕྲེང་དང་པོ་འདི་འཁྲུངས་ས་འདི་གཙང་ལུ་ཨིན། དེ་ལས་གཙང་ལས་སྦེ་ཏེ་ཚུར་རྗེ་རིན་པོ་ཆེ་གི་སྙན་པ་གསན། ཏེ་འབྲུག་རིན་པོ་ཆེ་དེ་ཁོ་ལས་པཎ་ཆེན་དགེ་འདུན་གྲུབ་པ་རྗེ་རིན་པོ་ཆེ་གི་ཞབས་སར་བྱོན་མི་ལས་སྐུ་ཚེ་སྨད་ཀྱི་སློབ་མ་ཨིན་མས་པ་ལགས། ཁོ་བྱོན་ཞིནམ་རྗེ་རིན་པོ་ཆེ་གི་ཞབས་སར་གནམ་མེད་ས་མེད་མ་བཞུགས་ལས་ཏེ་རྗེ་དགོངས་པ་རྫོགས། ཨིན་རུང་ཏེ་ཁོ་ར་ཧེ་མ་ལས་མཁས་པ་འབད་ནི་འདི་གིས་ཏེ་རྗེ་བདག་ཉིད་ཆེན་པོ་དང་གཅིག་ཁར་མཇལ། དེ་ལས་ཏེ་ཡུད་ཐེངས་གཅིག་གི་ནང་འཁོད་ལུ་ཏེ་རྗེ་བདག་ཉིད་ཆེན་པོ་གི་དགོངས་པ་འདི་ཚུ་བུམ་པ་གང་བྱོའི་ཚུལ་དུ་སྦེ་ཏེ་ཁོང་གིས་རྟོགས་ཏེ་གི་སྦེ་ཏེ་འབད་བའི་ལོ་རྒྱུས་འདུག་ལགས། དེ་ཚུ་མ་སྐུ་ཚེ་སྨད་ཀྱི་སློབ་མ་ཨིན་མས། པཎ་ཆེན་དགེ་འདུན་གྲུབ་པ་འདི། ད་ཨ་ནི་འབདཝ་ད་ལུ་ད་ཏེ་པཎ་ཆེན་དགེ་འདུན་གྲུབ་པ་གིས་ཏེ་གཙང་བཀྲ་ཤིས་ལྷུན་པོ་བཏབ་བཏབ་སྨོ། ཏེ་གཙང་བཀྲ་ཤིས་ལྷུན་པོ་གདན་ས་བཏབ་ཞིནམ་ལས་ཏེ་གདན་ས་ལུ་ཁོ་ར་མ་བཞུགས་པར་ཏེ་གཙང་པཎ་ཆེན་ལུ་ཕུལ་ཕུལཝ་སྨོ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ཁོ་ཡིས་བལྟས་ན་འབྲོམ་སྟོན་གྱི་སྤྲུལ་པར་གྲགས་པ་དགེ་འདུན་གྲུབ། དེ་གིས་ཏེ་གཙང་ལུ་བཀྲ་ཤིས་ལྷུན་པོ་ཟེར་མི་གདན་ས་བཏབ། དེ་ལས་སྤྲུལ་པའི་སྐུ་རིམ་པར་བྱོན་ནས་ཟེར་བ་ལས་ཏེ་སྤྲུལ་པའི་སྐུ་ནཱ་ལས་མར་ཏེ་པཎ་ཆེན་དགེ་འདུན་གྲུབ་པ་ལས་མར་སྦེ་ཏེ་རིམ་པ་བཞིན་དུ་ད་ལྟོ་རྒྱལ་མཆོག་སྐུ་ཕྲེང་14པ་ཆེན་པོ་རྒྱལ་དབང་བསྟན་འཛིན་རྒྱ་མཚོ་གི་བར་དུ་བྱོན་མི་ཨིན་ལགས། ད་ཨ་ནི་བྱོནམ་ད་ལུ་ཏེ་ད་ཡར་ལས་མར་སྐུ་ཕྲེང་དང་པོ་དགེ་འདུན་གྲུབ་པ་ལས་མར་སྦེ་འབད་ཞིནམ་ལས་དགེ་འདུན་གྲུབ་པ། དེ་ལས་ནཱ་ལས་མར་རིམ་པ་བཞིན་དུ་སྐུ་ཕྲེང་བཞི་པ་ཨིན་ན་གཅིག་གི་སྐབས་ལུ་ཏེ་རྒྱལ་མཆོག་བསོད་ནམས་རྒྱ་མཚོ་ཟེར་མི་འདི་བསོད་ནམས་རྒྱ་མཚོ་ཨིན་མི་ཚུ་ཅིག་ཡོད། གཞན་དགེ་འདུན་དགེ་འདུན་ཟེར་འོང་དགོ་ཟེར་མས་པ། དེ་ནང་ལུ་ཏེ་ད་ཁོ་ར་གི་མཚན་ལས་དྲངས་ཏེ་སྐུ་ཕྲེང་གི་མཚན་ལས་དྲངས་ཏེ་འབད་བ་ཅིན་ད་ཨ་ནི་རྒྱལ་མཆོག་བསོད་ནམས་རྒྱ་མཚོ་འདི་གི་སྐབས་ལུ་དེ་ལས་ཁོ་གི་ཡོངས་འཛིན་འདི་ཏེ་ད་འབྲས་སྤུངས་བློ་གསལ་གླིང་གི་མཁས་པ་ཆེན་པོ་པཎ་ཆེན་བསོད་ནམས་གྲགས་པ་ཨིན་མས། ཏེ་པཎ་ཆེན་བསོད་ནམས་གྲགས་པ་སྡོམ་པ་ཡང་ཁོ་ལས་བཞེས་བཞེསཔ་འོང་ནི་མས། ད་ཨ་ནི་ལས་བརྟེན་ཏེ་པཎ་ཆེན་བསོད་ནམས་གྲགས་པ་ལས་ཏེ་མཁན་པོ་གི་མཚན་ལས་མར་དྲངས་ཏེ་གི་སྦེ་ད་ཨ་ནི་ལས་ཏེ་ད་རྒྱལ་མཆོག་སྐུ་ཕྲེང་བཞི་པ་ལས་བསོད་ནམས་རྒྱ་མཚོ་ཟེར་ཡར་སོངམ་ཨིན་ཟེར་ཨིན་མས། ད་ཨ་ནི་ལས་དགེ་འདུན་ཟེར་མི་མཚན་འདི་ཕར་མེདཔ་འགྱོ། ཏེ་དེ་གུ་ལས་འབད་འབདཝ་ལས་ཏེ་རྒྱལ་མཆོག་སྐུ་ཕྲེང་ལྔ་པ་ལྷོདཔ་ལས་ཏེ་བློ་བཟང་རྒྱ་མཚོ་ཨིན་མས། ཏེ་རྒྱལ་བ་སྐུ་ཕྲེང་ལྔ་པ་ལས་ཏེ་བོད་ཀྱི་རྒྱལཔོ་ཏེ་རྒྱལ་མཆོག་སྐུ་ཕྲེང་གི་ཏེ་རི་བོ་དགེ་ལྡན་པ་གི་བདག་ཏུ་བཞེས་ཏེ་གི་སྦེ་དེ་ལས་རྒྱལ་མཆོག་སྐུ་ཕྲེང་ལྔ་པ་བློ་བཟང་རྒྱ་མཚོ། ཏེ་དྲུག་པ་ཚངས་དབྱངས་རྒྱ་མཚོ་འདི་སྔགས་པ་ཨིན། བདུན་པ་སྐལ་བཟང་རྒྱ་མཚོ། བརྒྱད་པ་དགེ་འདུན་རྒྱ་མཚོ། དགུ་པ་ཡོན་ཏན་རྒྱ་མཚོ། ད་ང་མཚན་གོང་ལས་གཞན་མི་མི་ཤེས་སྨ་རེ་ལགས། དེ་ལས་འཕྲིན་ལས་རྒྱ་མཚོ། རིམ་པ་བཞིན་དུ་སྦེ་ཏེ་སྐུ་ཕྲེང་13པ་ཐུབ་བསྟན་རྒྱ་མཚོ། ཏེ་ད་རེས་ཏེ་སྐུ་ཕྲེང་14པ་རྒྱལ་བ་བསྟན་འཛིན་རྒྱ་མཚོ་བཟུམ་ཅིག་འབད་བ་ཅིན་ཏེ་འཛམ་བུ་གླིང་ནང་ལུ་ཡང་ཏཱ་ལའི་བླ་མ་ཟེར་ངོ་མ་འདི་ཏཱ་ལའི་བླ་མ་ཟེར་མི་འདི་ཏེ་སོག་པོ་གི་ཏེ་ཕུ་བོ་གི་མཚན་ཨིན། ཏཱ་ལའི་བླ་མ་ཟེར་བ་ཅིན་རྒྱ་མཚོའི་བླ་མ་ཟེར། ཧེ་མ་རྒྱལ་བ་གོང་ས་ལྔ་པའི་སྐབས་ལུ་ཏེ་ད་སོག་པོ་གི་རྒྱལ་པོ་བསྟན་འཛིན་ནོར་བུ་ ཆོས་རྒྱལ་བསྟན་འཛིན་ནོར་བུ་ལ་སོགས་པ་གིས་དེ་ལས་ཏེ་བོད་ཀྱི་རྒྱལ་ཁབ་འདི་ཁོང་གིས་ཆ་མཉམ་ར་ཏེ་གཙང་གི་སྡེ་སྲིད་ལ་སོགས་པ་ཆ་མཉམ་ཧེ་མ་བོད་ལུ་ཏེ་རྒྱལཔོ་སིལ་བུ་སིལ་བུ་ཐོར་ཏེ་གི་སྦེ་ལེ་ཤ་འདུག་པ་ལགས། རྒྱལ་ཕྲན་གཙང་ལུ་གཙང་གི་རྒྱལཔོ། དབུས་ལུ་དབུས་ཀྱི་རྒྱལཔོ། དྭགས་པོ་ལུ་དྭགས་པོའི་རྒྱལཔོ། ཏེ་ཨ་ནི་སྦེ་འདི་ཚུ་ཆ་མཉམ་ར་རྒྱལ་ཕྲན་ཆ་མཉམ་ར་ཆམ་ལ་ཕབ། ཏེ་བོད་གཅིག་གྱུར་སྦེ་ཆོལ་ཁ་གསུམ་སྦེ་བཟོ་སྟེ་གི་སྦེ་དེ་ལས་ཏེ་ང་བཅས་ར་ཏེ་རྒྱལ་བ་བློ་བཟང་རྒྱ་མཚོ་ལུ་རྒྱལ་བ་གོང་ས་ལྔ་པ་ལུ་ཏེ་ད་སོག་པོ་གི་རྒྱལ་པོ་གིས་ཕུལ་བའི་སྐབས་ལུ་མཚན་གནས་སྦེ་ཏེ་ཁོང་གི་གོ་གནས་དང་འབྲེལ་ཏེ་གི་ཏཱ་ལའི་བླ་མ་ཟེར་ཏེ་དེ་སྦེ་ཕུལ་ཕུལཝ་ཨིན་མས་ལགས། ད་ཨ་ནི་ཏཱ་ལའི་བླ་མ་འདི་སླབ་རྐྱབ་ནི་འདི་གིས་ཏེ་ད་ད་རེས་ནངས་པ་འཛམ་བུ་གླིང་ནང་ལུ་ཡོངས་གྲགས་ཏེ་ཡར་སོ་ནུག་པ་སྨོ། གོང་ས་ཏཱ་ལའི་བླ་མ་ཟེར། ད་ཏཱ་ལའི་བླ་མ་ཟེར་མེན་མས། ཏེ་ང་བཅས་ཡི་གུ་ནང་འབད་བ་ཅིན་ཏའི་འོག་ལས་འ་ཟུག་བྲིས། ལ་འ་གི་གུ་ཡི་ཏཱ་ལའི་བླ་མ་ཟེར། ད་ཨིང་ལིཤ་ནང་འབད་བ་ལ་DALAI ཟེར་ཌ་ལའི་ཟེར་འགྱོཝ་མས་སྨོ། ཌ་ལའི་བླ་མ་ཟེར། ཏེ་ཨ་ནི་མིང་འདི་ཨ་ནི་སྦེ་འགྱོ་འགྱོཝ། དཔེར་ན་ང་བཅས་ར་བོད་ཟེར་མི་འདི་ཧེ་མ་ཊི་བེཊ་ཟེར་སླབ་ཨིན་ཟེར། ཊི་བེཊ་ལས་ཊི་བོ་ཊ་ཟེར། དེ་ལས་བོད་ཟེར་ཨ་ནི་སྦེ་འགྱོ་འགྱོཝ་ཨིན་ཟེར། དེ་ལས་ཏེ་ང་བཅས་ར་ཕར་ཊི་བེཊ་ཟེར་སྨོ། ཏེ་ད་རུང་མར་རྒྱ་གར་གྱི་མང་ཆེ་བ་གིས་ནེ་པཱལ་དང་ཨ་ནི་ཚུ་ནང་འབད་བ་ཅིན་བྷོ་ཊི་ཡ་ཟེར། ད་ཨ་ནི་སྦེ་སླབ་སྟེ་འགྱོ་མི་འདི་ཚུ་མིང་གཞི་རྩ་གཅིག་གུ་ལས་ཕར་ཏེ་རང་རང་སོ་སོ་གི་ཡུལ་ཕྱོགས་ཀྱི་སྒྲ་གདངས་དང་དེ་ཚུ་གིས་སྦེ་སོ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 ་སྦེ་འགྱུར་འགྱོཝ་ད་ལུ་ད་རེས་ནངས་པ་ཏེ་རྒྱལ་བ་རིན་པོ་ཆེ་གི་མཚན་ལུ་ཧེ་མ་ང་བཅས་ར་གོང་ས་ཏཱ་ལའི་བླ་མ་ཟེར་ང་བཅས་ནང་འབད་བ་ཅིན་ཏ་ཡོདཔ་ཏེ། ཏ། ད་དེ་ཕར་ཨིང་ལིཤ་ནང་བྲིས་དགོཔ་ལས་ཏ་མ་བྲིས་པར་ཞིན་ན་DA བྲིས་བཞག་ནུག་སྨོ། DA ཟེར་བ་ཌ་ཟེར་འགྱོཝ་མས་པ་ཏེ། ཏེ་ཌ་ལའི་བླ་མ་ཟེར། ཏེ་ལ་ལུ་གིས་DA ད་ཟེར་ད་ལའི་བླ་མ། ཏེ་ངོ་མ་འདི་འབད་བ་ཅིན་ཏེ་ད་TA བྲིས་བྲིས་བཏང་ནུག་སྨོ། TA བྲིས་པ་ཅིན་ད་རུང་ཁྲ་ལའི་བླ་མ་ཟེར་སླབ་ག་མི་ཤེས་ཕྱི་གླིང་པ་གིས། ཏེ་ག་དེ་སྦེ་ར་ཨིན་རུང་ཏེ་ང་བཅས་སྒྲ་གདངས་ཀྱི་ཊི་ཟེར་མི་འདི་ལུ་ཊི་ཊི་ཟེར་འགྱོཝ་ད་ལུ་ཏེ་ད་ང་བཅས་ནཱ་ཁ་ཐུག་གི་ཏེ་ད་ཨིན་ཌི་ཡན་གྱི་ཨེག་སེན་ཏེ་གཙོ་བོ་སྟོན་མི་ཚུ་ཏེ་ཁ་ནི་ཨ་ཙི་ཙི་ཤུགས་ཆེ་དྲགས་འདུག་པ་ཏེ་སྨོ་ཤིག། ཨར་ཟེར་མི་འདི་ཚུ་གནམ་མེད་ས་མེད་ཕར་དེ་ནང་ཏེ་ནི་ལས་ཕར་ཨ་རབ་ཀྱི་རྒྱལ་ཁབ་ཚུ་ནང་འབད་བ་ཅིན་ཨར་འདི་གནམ་མེད་ས་མེད་སྒྲ་ཤུགས་ཤུགས་དེར་ཟེར་ཡུ་ཨར་ཟེར་གནམ་མེད་ས་མེད་སླབ་དགོ་པ། དེ་ནང་སའུཐ་ཨིན་ཌི་ཡ་ལུ་མ་ཨ་ནི་སྦེ་འདུག་སྨོ། དེ་ལས་ཡང་རྒྱ་མི་གི་སྐད་དང་ཇ་པཱན་ཚུ་ནང་འབད་བ་ཅིན་ཨར་འདི་མ་པ་ལས་མི་བཏགས་པ་ཏེ། ཨར་ཟེར་མི་ར་ཨར་འདི་འཐེན་ནི་མེད། ཨ་ཨ་ཟེར་སྡོད་དེ། ད་དེ་རང་གི་ལྕེ་གིས་མེན་པ། དེ་འབདཝ་ད་རྒྱ་མི་གི་སྐད་ནང་ཡོད་པའི་གི་ཁྲག་ཁྲིའུ་ལེ་ཤ་ཡོད། དེ་ང་བཅས་ལྕེ་གིས་མ་པ་ལས་ཐོན་མི་བཏུབ་ཨིན་མས། ཏེ་ད་ཙོང་གོ་ཏ་ལུ་ཟེར་ང་བཅས་ཀྱིས་དེ་སྦེ་སླབ་སྨོ་རྒྱ་ནག་ལུ། ཁོང་རའི་ནང་གི་སྒྲ་གདངས་ངོ་མ་དེ་ང་བཅས་ཀྱིས་ཀྲོང་གོ་ཏ་ལུ་ཟེར་མི་ང་བཅས་ཀྱིས་ག་དེ་སྦེ་རྐྱབ་རུང་འགྱོ་མི་བཏུབ་སྟེ་ཨིན་མས། ཏེ་དེ་ཨ་ནི་རང་སོ་སོ་གི་ལྕེ་ཅིག་འདུག་པ། ཏེ་ལྕེ་གིས་ཨ་ནི་གིས་འབད་ཞིན་ན་སྒྲ་གདངས་ལ་ལུ་ཐོན་མ་བཏུབ། དཔེར་ན་རྒྱ་གར་གྱི་ཙ་ཟེར་མི་ཐོན་མི་བཏུབ་པ་ཏེ། ཅ་ཟེར་སླབ་མས་ཏེ་སྨོ་ཤིག། ང་བཅས་ཀྱིས་ཙ་ཀར་ཟེར་སླབ་ཨིན། ཁོང་གིས་ཅ་ཀར་ཟེར་སླབ་ཨིན་མས། ཨ་ནི་སྦེ་ཡོད། ད་དེ་རང་སོ་སོ་གི་སྐྱོན་སྦེ་མེན་མས་ལགས། རང་གི་ལྕེ་གི་ཨ་ནི་ཅིག་འདུག་པ། ནུས་པ་ཅིག། ཡ་ད་ག་ཅི་ན། ད་ལའི་བླ་མ། ད་ཁོ་ཡི་སྟེང་ན་འབྲོམ་སྟོན་གྱི་སྤྲུལ་པ་གྲགས་པ་དགེ་འདུན་གྲུབ་པ། པཎ་ཆེན་དགེ་འདུན་རྒྱལ་བ་དགེ་འདུན་གྲུབ་པ་ཟེར་མི་འདི་གནམ་མེད་ས་མེད་མཁས་པ་ཆེན་པོ་ལགས། བསམ་གྱིས་མི་ཁྱབ་པ། དེ་ལས་ཇོ་བོ་བཀའ་གདམས་པའི་གི་ཉམས་ལེན་རྩལ་དུ་བཏོན་ཏེ་གི་སྦེ་ཏེ་ད་བློ་སྦྱོང་གི་རིམ་པ་ལུ་སྐུ་ཚེ་གཅིག་ཏེ་ཉམས་ལེན་གནང་སྟེ་གི་བཞུགས་མི་མས་པ་ལགས། རྗེ་བཙུན་སྒྲོལ་མ་དང་ཞལ་དངོས་སུ་མཇལ། ཏེ་འབད་བའི་ལོ་རྒྱུས་ལྷག་པའི་ལྷ་མང་པོ་ཅིག་གིས་ཞལ་གཟིགས་པའི་ལོ་རྒྱུས་ཡོད་ལགས། པཎ་ཆེན་དགེ་འདུན་གྲུབ་པ། ཏེ་ཁོང་ར་གིས་གཙང་བཀྲ་ཤིས་ལྷུན་པོ་བཏབ་སྟེ་འབད་རུང་ཏེ་སྐུ་ཚེ་གི་སྨད་ལུ་ང་དགེ་འདུན་གྱི་འཛིན་སྐྱོང་ནང་ལུ་མི་བཞུགས་ཟེར། ཏེ་ད་གཙང་པཎ་ཆེན་སྐུ་ཕྲེང་དང་པོ་ག་ཨིན་ན་ད་ཨ་ནི་ལུ་ཕུལ་སྦེ་སྦེ་ཏེ་འཛིན་སྐྱོང་འདི་ཁོང་ལུ་ཕུལ་སྦེ་སྦེ་ཏེ་ཁོ་ར་དབེན་པའི་གི་རི་ཁྲོད་འགྲིམ་སྟེ་གི་སྦེ་ཏེ་གདན་ས་གི་བདག་པོ་མ་ཆགས་པར་བྱ་བྲལ་བ་སྦེ་བཞུགས་བཞུགས་པའི་གི་ལོ་རྒྱུས་འདུག་ལགས། ད་རྣམ་ཐར་རྒྱས་ཤིང་རྒྱས་པ་འདི་ང་བཅས་ཀྱིས་མ་མཇལ། ཨ་ཙི་རེ་ཨ་ཙི་རེ་བར་ན་ལས་དུམ་བུ་དུམ་བུ་ཕྲན་བུ་རེ་ཏེ་ཐོན་མི་འདི་ཚུ་ཏེ་མཇལཝ་ད་ལུ་གནམ་མེད་ས་མེད་ཀྱི་བསམ་གྱིས་མི་ཁྱབ་པའི་སྐྱེས་བུ་ཅིག་ཏེ་ད་པཎ་ཆེན་དགེ་འདུན་གྲུབ་པ་ཟེར་མི་འདི་བྱོན་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་སྤྲུལ་པའི་སྐུ་རིམ་པར་བྱོན་ནས་དགེ་ལྡན་པའི་བསྟན་པ་བསྐྱངས་པས་ཙོང་ཁ་པའི་སློབ་མ་ལ་འདི་ལས་ལྷག་པ་མེད་ཟེར་མས་པ། ད་དོན་ངོ་མ་ལུ་གནས་སྟངས་བལྟ་བ་ཅིན་ཏེ་ད་ལྟོ་ཡང་མང་ཤོས་རྒྱལ་ཚབ་དར་མ་རིན་ཆེན་དང་མཁས་གྲུབ་དགེ་ལེགས་དཔལ་བཟང་འདི་ཚུ་གནམ་མེད་ས་མེད་སྦེ་རྩིས་སྡོདཔ་སྨོ། ངོ་མ་རྗེ་རིན་པོ་ཆེ་གིས་འཕྲིན་ལས་དར་ཁྱབ་བཏང་མི་འདི་སྤྲུལ་པའི་སྐུ་རིམ་པར་བྱོན་ཟེར། ད་ལྟོ་ཏེ་ད་རེས་བཟུམ་ཅིག་འབད་བ་ཅིན་རྒྱལ་བ་སྐུ་ཕྲེང་14པ་ཏེ་དགེ་ལྡན་པའི་བསྟན་པ་ཙམ་དུ་མ་ཟད་བསྟན་པ་ཡོངས་ཀྱི་བདག་པོ་ལྷག་པར་དུ་དམིགས་བསལ་གྱི་དགེ་ལྡན་གྱི་བསྟན་པ་ལུ་གནམ་མེད་ས་མེད་བཀའ་དྲིན་ཆེན་པོ་ཨིན་ལགས་སྨོ་ལགས། རྒྱལ་བ་སྐུ་ཕྲེང་13པ། ཨ་ནི་འབདཝ་ད་ལུ་ད་ད་རེས་ཀྱི་གནས་སྟངས་ཀྱི་ནང་ལུ་ང་བཅས་ཀྱིས་ད་རུང་པཎ་ཆེན་དགེ་འདུན་གྲུབ་པ་གི་སྐུ་ཕྲེང་གི་བཀའ་དྲིན་ཨིན་མས་པ། ཏེ་དགེ་ལྡན་གྱི་བསྟན་པ་ཨ་ནེམ་ཅིག་རྒྱས་ཏེ་འགྱོ་མི་འདི་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་སྤྲུལ་པའི་སྐུ་རིམ་པར་བྱོན་ནས་དགེ་ལྡན་པའི་བསྟན་པ་བསྐྱངས་པས་ཙོང་ཁ་པའི་གི་སློབ་མ་ལུ་དེ་ལས་ལྷག་པ་མེད། ད་ཙོང་ཁ་པ་ཟེར་མི་འདི་མཚན་གྱི་ཏེ་མཚན་ངོ་མ་མེན་མས་ལགས། ཁོ་རའི་གི་འཁྲུངས་ཡུལ་གྱི་ཏེ་ཤར་ཙོང་ཁ་མར་ཨ་མདོ་ཙོང་ཁ་ཟེར་མི་ནང་ལུ་འཁྲུངས་འཁྲུངསམ་འབད་ནི་འདི་གིས་ཏེ་རྒྱལ་བ་ཙོང་ཁ་པ་ཟེར། ཁོ་རའི་མཚན་ངོ་མ་བློ་བཟང་གྲགས་པ་ལགས། ད་ཨ་ནི་སྦེ་ཨིན་པས་ལགས། དེ་ལས་དེའང་རོང་སྟོན་དང་རྒྱལ་ཚབ་དར་མ་རིན་ཆེན་གཉིས་གསང་ཕུར་རྩོད་ཅི་ཟེར། ཏེ་ དགེ་ལུགས་ཚུ་གིས་འབད་བ་ཅིན་མི་བདེན་ཟེར་སླབ་མས། ས་སྐྱ་གིས་འབད་བ་ཅིན་བདེན་ཟེར་སླབ་མས། རྒྱལ་ཚབ་དར་མ་རིན་ཆེན་དང་རོང་སྟོན་ཤེས་བྱ་ཀུན་གཟིགས་རྩོད་ཅི་ཟེར། ལ་ལུ་ཅིག་གིས་འབད་བ་ཅིན་རྒྱལ་ཚབ་དར་མ་རིན་ཆེན་དེ་དང་པ་རོང་སྟོན་ཤེས་བྱ་ཀུན་གཟིགས་ཀྱི་སློབ་མ་ཨིན་ཟེར། དེ་ལས་འབད་ཕར་རྗེ་བདག་ཉིད་ཆེན་པོ་གི་ཞབས་ས་ལུ་འགྱོ་འགྱོཝ་ཨིན་ཟེར། ད་དེ་ལོ་རྒྱུས་འདྲཝ་མ་འདྲཝ་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་གནས་ཚུལ་བར་ན་ལས་ད་ཞིབ་ཆ་འདི་ཁོ་ར་ཏེ་ད་གཅིག་གུ་ལུ་ཁུངས་ཐུབ་ཐུབ་གཉིས་སུ་བ་ལེ་ཤ་འདུག་པ་ལཱ་ཁག་འདུག་པ་ལགས། ད་ཨ་པས་བཤད་ན་ཨ་པ་བདེན། ཨ་མས་བཤད་ན་ཨ་མ་བདེན་ཟེར་མི་འདི་གི་ཁ་སུ་འགྱོཝ་མས་པ། ད་ས་སྐྱ་གི་ཁ་ཐུག་ལས་བཤད་པ་ཅིན་ཏེ་དེ་རིགས་ཀྱི་ས་སྐྱ་ཁོང་རའི་གི་རྩལ་དུ་བཏོན་ཏེ་འགྱོཝ་ལས་ཏེ་ད་རྒྱལ་ཚབ་དར་མ་རིན་ཆེན་ཕམ། རོང་སྟོན་ཤེས་བྱ་ཀུན་གཟིགས་ཀྱིས་ད་རྩོད་པའི་གི་རྒྱལ་རྔ་ཁོ་གིས་བརྡུངམ་ཨིན། ད་དགེ་ལུགས་ཀྱི་ཁ་ཐུག་ལས་འབད་བ་ཅིན་ཏེ་རྒྱལ་ཚབ་དར་མ་རིན་ཆེན་དང་ཏེ་ད་རོང་སྟོན་ཤེས་བྱ་ཀུན་གཟིགས་རྩོད་དེ་རོང་སྟོན་ཤེས་བྱ་ཀུན་གཟིགས་འདི་ཏེ་རྒྱལ་བ་བྱམས་པའི་གི་སྤྲུལ་པ་སྦེ་བརྩིཝ་ཨིན། ད་ཨ་ནི་ཕར་གསང་ཕུ་ལུ་རྩོདཔ་ད་ལུ་གསང་ཕུ་ལུ་ཏེ་རྟེན་གྱི་གཙོ་བོ་འདི་ཏེ་ད་ང་བཅས་ར་ཏེ་ད་གསང་ཕུ་ཟེར་མི་འདི་ཡང་རྔོག་ལེགས་པའི་ཤེས་རབ་ཀྱིས་གདན་ས་བཏབ་མི་འདི་འབདཝ་སྨོ་ལགས། ལོག་ཤུལ་ཤུལ་རྔོག་དེ་རྔོག་ལོ་ཙཱ་བ་བློ་ལྡན་ལེགས་པའི་ཤེས་རབ་ཀྱིས་བསྐྱངས་པའི་གནམ་མེད་ས་མེད་ཀྱི་བསྟན་པ་མཐའ་རྒྱས་སུ་བྱུང་ཡི་བཤད་གྲྭ་གི་ལྟེ་བ་ཅིག་མས་པ། དང་ཕུ་ལགས། ད་ཨ་ནི་འབདཝ་ད་ལུ་གསང་ཕུ་ལུ་ཏེ་རྟེན་གྱི་གཙོ་བོ་འདི་རྒྱལ་བ་བྱམས་པ་ཨིན་ཟེར། ཏེ་རྒྱལ་བ་བྱམས་པ་ཨིན་ཟེར་ད་ཨ་ནཱ་ལུ་རྩོད་དེ་གི་སྦེ་དེ་ལས་ཏེ་རྩོད་ཅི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 ་ཏེ་རོང་སྟོན་ཤེས་བྱ་ཀུན་གཟིགས་མར་ཕམ་སོང་ཕམ་སོང་ཕམ་སོང་། དེ་ལས་ཏེ་ག་ཅི་ལོ་ག་ཅི་ལོ་རྒྱལ་ཚབ་དར་མ་རིན་ཆེན་གྱི་རིག་པ་འདི་རྣོ་སུ་རྣོ་སུ་སྦེ་ཏེ་ཨ་ནི་སྦེ་འགྱོཝ་ད་ལུ་ཏེ་ཡུལ་ལས་མར་ལས་རོང་སྟོན་ཤེས་བྱ་ཀུན་གཟིགས་ཀྱི་རྒྱབ་ཤུལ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 ་སྦེ་བྱོན་ཏེ་ཡར་རྒྱལ་བ་བྱམས་པའི་ཐུགས་ཁར་ཐིམ་སོང་མས་ཟེར་མས་པ་ལགས། རྒྱལ་བ་བྱམས་པའི་གི་ཐུགས་ཁར་ཐིམ་ད་ལུ་རྒྱལ་ཚབ་དར་མ་རིན་ཆེན་གྱིས་ཡ་ཨ་ཁ་ད་རེས་མ་ལེགས་པའི་ལས་ཅིག་ལཱ་ཅིག་འབད་ནུག་སྨ་རེ། ང་རྒྱལ་བ་བྱམས་པ་དང་གཅིག་ཁར་ཡང་ང་གིས་ཏེ་ད་སི་ཏང་ཨ་ནི་སྦེ་ད་མར་ལས་ཡར་ཏེ་ད་ང་བཅས་ར་རྩོད་པའི་གི་ཁུར་ཆེན་ཟེར་བཀལ་ནི་འདུག་པ་སྨོ། ཏེ་ཚ་སྐྱེ་འཁོར་གསུམ་བསྐོར་ཨ་ནི་སྦེ་ད་ཨ་ནི་སྦེ་འབད་དེ་ཡར་སོང་ནུག་ཟེར་བཤགས་པ་ཕུལ་ཕུལཝ་ཨིན་ཟེར། རྒྱལ་བ་བྱམས་པ་ལུ་བྱམས་ཆེན་མེ་ཡིས་ཞེ་སྡང་བུད་ཤིང་བསྲེགས། ཡེ་ཤེས་འོད་ཀྱིས་མ་རིག་མུན་པ་བསལ། ཆོས་ཀྱི་རྒྱལ་ཚབ་འགྲོ་བའི་མགོན་མཛད་པ་ཟེར་བཤགས་པ་ཕུལ་ཕྱག་འཚལཝ་ད་ལུ་དེ་ལས་རོང་སྟོན་ཤེས་བྱ་ཀུན་གཟིགས་ཀྱིས་ད་འབདན་ཁོ་ཡང་ང་ལུ་དད་པ་སྐྱེས་དོ་མནོ། རྒྱལ་བ་བྱམས་པའི་གི་ཐུགས་ལས་མར་ད་རུང་རོང་སྟོན་ཤེས་བྱ་ཀུན་གཟིགས་མར་ཨ་ནི་སྦེ་ཐོན་ཏེ་བལྟ་དེས་ཟེར་མས་པ། གཟིགས་དེས་ཟེར་རྒྱལ་ཚབ་དར་མ་རིན་ཆེན་ལུ། ཏེ་རྒྱལ་ཚབ་དར་མ་རིན་ཆེན་གྱིས་ཨ་ནཱ་ལས་དེ་ལས་ཏེ་ཆོས་ཀྱི་རྒྱལ་ཚབ་འགྲོ་བའི་མགོན་མཛད་པ་ཟེར་ཨ་ནི་སྦེ་ཡར་མཇལཝ་ད་ཏེ་རོང་སྟོན་ཤེས་བྱ་ཀུན་གཟིགས་ཧེ་མ་ཡར་རྒྱལ་བ་བྱམས་པའི་གི་ཐུགས་ཁར་ཐིམ་མི་འདི་ལོག་ཡར་ལས་མར་ཨ་ནི་སྦེ་གཟིགས་དེས་ཟེར་མས་པ་ཏེ། ཏེ་གཟིགསཔ་ད་ལུ་དེ་ལས་ཨ་ནཱ་ལས་རྒྱལ་ཚབ་དར་མ་རིན་ཆེན་གྱིས་འདི་བསྟོད་པ་འདི་ཁྱོད་ལུ་མེན་ཟེར། དགའ་ལྡན་བཞུགས་པ་དེ་ལ་ཕྱག་འཚལ་ལོ་ཟེར། ཏེ་ཡར་དགའ་ལྡན་བཞུགས་མི་གི་རྒྱལ་བ་བྱམས་པ་ལུ་ཨིན། ཁྱོད་ལུ་མེན་ཟེར་ཨ་ནི་ཕུལ་ཕུལཝ་ཨིན་ཟེར། ཏེ་དེ་ལོ་རྒྱུས་སྦེ་བཟོ་བཟོཝ་མེན་ན་མནོ་ཅིག་འདུག། ང་བལྟ་བ་ཅིན་བྱམས་ཆེན་མེ་ཡིས་ཞེ་སྡང་བུད་ཤིང་བསྲེགས་ཟེར་མི་འདི་རྒྱལ་ཚབ་དར་མ་རིན་ཆེན་གྱི་གསུང་ཡང་མེན་མས་སྨོ། ཏེ་ག་ཏེ་ལུ་ཡང་ཡོངས་གྲགས་སྦེ་འདུག། ད་ཨ་ནི་སྦེ་ལོ་རྒྱུས་བར་ན་ཁོ་ལུ་ཨ་ནི་སྦེ་བཟོ་སྟེ་བཏང་ད་མས་པ་ལགས་མི་གིས། ཏེ་རང་འདི་བཟོ་བཟོཝ་མེན་ན་མནོ་ཅིག་འདུག། ཏེ་གང་ལྟར་ཡང་ཏེ་ད་རོང་སྟོན་དང་རྒྱལ་ཚབ་དར་མ་རིན་ཆེན་གཉིས་གསང་ཕུ་ལུ་རྩོད་ཅི་ཟེར། རྒྱལ་རྔ་རོང་སྟོན་གྱིས་བརྡུངས་ཟེར་ནཱ་ལུ་འབད་བ་ཅིན་ཏེ་རོང་སྟོན་ཤེས་བྱ་ཀུན་གཟིགས་རྒྱལ་སོང་མི་ལོ་རྒྱུས་སྦེ་ཨིན་མས་ལགས། དེ་ནས་རོང་པའི་སློབ་རིགས་རྣམས་ས་སྐྱ་པ་ཟེར། དེ་ལས་ཨ་ནཱ་ལས་རོང་སྟོན་ཤེས་བྱ་ཀུན་གཟིགས་ཀྱི་སློབ་མ་ད་ས་སྐྱ་ནང་ལུ་བཀའ་དྲིན་ཆེ་ཤོས་ཅིག་ཏེ་རོང་སྟོན་ཤེས་བྱ་ཀུན་གཟིགས་ཨིན་ལགས། མདོ་ཡི་ཕྱོགས་ལུ། གནམ་མེད་ས་མེད་བཀའ་དྲིན་བསམ་གྱིས་མི་ཁྱབ་པ། ཏེ་ཕྱིས་སུ་བྱོན་མི་གི་མཁས་པ་མང་ཆེ་བ་ཁོ་གི་སློབ་བརྒྱུད་མས་པ་ལགས། ཨ་ནི་འབདཝ་ད་ལུ་ད་སྐུ་ཚེ་གཅིག་ཏེ་ཐོས་པའི་གི་ཡོན་ཏན་གྱིས་གྲོལ་བ་དཔེར་ན་རོང་སྟོན་ཤེས་བྱ་ཀུན་གཟིགས་ལྟ་བུ་དགོ་ཟེར། ཏེ་དཔེ་ར་དེ་སྦེ་བཞགཔ་ཨིན་པས་ལགས། མི་ཚེ་གཅིག་འཆད་ཉན་མཛད། ཐོས་པའི་གི་སྒོ་ནས་ཏེ་འགྲོ་དོན་བསྐྱངས་ཏེ་གི་ལོག་ཁོ་ར་ཡང་ཏེ་ཐོས་པའི་གི་སྒོ་ནས་གྲོལ་ཏེ་འགྱོ་ཡི་ཟེར་སྨོ་ལགས། ལ་ལུ་གིས་ཐོས་པ་གིས་འཁོར་བ་ལས་མི་གྲོལ་ཟེར་སླབ་མས་པ། ཐོས་པ་གིས་འཁོར་བ་ལས་མི་གྲོལ་ཟེར་མི་གང་ཟག་རང་རང་སོ་སོ་ལུ་རག་ལས་པས་པ་ཏེ་སྨོ་ལགས། ཐོས་པ་མ་རིག་མུན་སེལ་སྒྲོན་མེ་ཡིན། རྐུན་པོ་ལ་སོགས་མི་མཁས་ནོར་གྱི་མཆོག། ཀུན་ཏུ་རྨོངས་པའི་དགྲ་བཅོམ་མཚོན་ཆ་ཡིན། གྲགས་དང་དཔལ་དང་གཏེར་གྱི་མཆོག་ཀྱང་ཡིན་ཟེར། ད་ད་ལྟོ་ང་བཅས་ར་གང་ཟག་ལས་དང་པོ་པ་ལུ་འབད་བ་ཅིན་ཐོས་པ་གིས་རྒྱུད་གྲོལ་འོང་ཟེར། རྫ་དཔལ་སྤྲུལ་རིན་པོ་ཆེ་གིས་ཐར་པ་མཐུན་པའི་ཚོགས་ཀྱི་ལམ་མཆོག་ཏུ། ཐོས་པ་ཁོ་ནས་རང་རྒྱུད་གྲོལ་གྱི་ལྟོས་ཟེར། སྒོམ་པའི་ཡེ་ཤེས་ཅིག་ཅར་སྐྱེ་དཀའ་ཡི། ཤེས་རབ་གསུམ་ལས་དང་པོ་ཐོས་པ་མཆོག་ཟེར་བའི་སྐབས་སུ་ལུ་ཐར་པ་མཐུན་པའི་ཚོགས་ཀྱི་ལམ་མཆོག་ཏུ་ཚོགས་ལམ་ནང་ལུ་ཐོས་པ་གིས་སྦེ་ཚོགས་ལམ་གྱི་རྟོགས་པ་དེ་ཚུ་ང་བཅས་ཀྱི་རྒྱུད་ལུ་སྐྱེས་ཏེ་གི་གྲོལ་དགོ་ཟེར་མས་པ་ཏེ། སྒོམ་པའི་ཡེ་ཤེས་ཟེར་མི་དེ་ངོ་མ་དེ་ཞི་གནས་དང་ལྷག་མཐོང་གཉིས་ཀྱི་ནང་ལས་ལྷག་མཐོང་འདི་མས། ལྷག་མཐོང་བདག་མེད་རྟོགས་པའི་གི་ཤེས་རབ་རྟོགས་པའི་སྒང་ལས་ས་དང་པོ་ཐོབ་ཨིན་པས་སྨོ་ལགས། དེ་ལཱ་ཁག་ཡོད་ཟེར། ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ཐར་པ་མཐུན་པའི་ཚོགས་ཀྱི་ལམ་མཆོག་ཏུ། ཐོས་པ་ཁོ་ནས་རང་རྒྱུད་གྲོལ་གྱི་ཟེར། སྒོམ་པའི་ཡེ་ཤེས་ཅིག་ཅར་སྐྱེ་དཀའ་ཡི། ཤེས་རབ་གསུམ་ལས་དང་པོ་ང་བཅས་ལུ་ད་ལྟོ་ང་བཅས་གང་ཟག་ལས་དང་པོ་པའི་གནས་སྐབས་ནང་ལུ་ཐོས་པའི་གི་ཤེས་རབ་དེ་གཙོ་ཆེ་ཡི་ཟེར་གསུངས་དོ་མེན་ན། ད་ཨ་ནི་འབདཝ་ད་ལུ་ད་རོང་སྟོན་ཤེས་བྱ་ཀུན་རིག་ཟེར་མི་དེ་བླ་མ་ཏེ་ད་གང་མེད་གུང་མེད་ག་ནི་ཡང་མ་ཤེས་མི་ཅིག་སྦེ་ལ་ལུ་ཅིག་གིས་ད་ང་བཅས་ར་དགེ་ལུགས་ཀྱི་ཕྱོགས་ལུ་ཡང་ཨ་ནི་སྦེ་འདུག་པ་ལགས། དགེ་ལུགས་ནང་ལུ་ཏེ་ད་རོང་སྟོན་འདི་རོང་སྤྲུལ་པ་ན་རེ་རོང་སྤྲུལ་པ་ན་རེ་ཟེར་དགེ་ལུགས་ཀྱི་ཤེར་ཕྱིན་གྱི་འགྲེལ་པ་དང་ཨ་ཚུ་ནང་ལུ་ཁོ་སྔ་འགྱུར་སྦེ་བཀོད་དེ་བཞག་མས་ལགས། གནམ་མེད་ས་མེད་ཀྱི་ད་ཨ་ནི་འབདཝ་ད་ལུ་ཏེ་སྤྱིར་བཏང་གི་རོང་སྤྲུལ་པ་ཟེར་མི་འདི་གནམ་མེད་ས་མེད་ག་ནི་ཡང་མ་ཤེསཔ་ཅིག་གཞུང་ཐབ་ཐོབ་ཅིག་པག་པོག་ཅིག་གིས་མ་ཤེས་མི་འདྲས་མནོཝ་མས་པ། དེ་སྦེ་མེན་པས་ལགས། རོང་སྟོན་ཤེས་བྱ་ཀུན་རིག་གི་སྔགས་པ་འདི་ ཏེ་གྲུབ་ཐོབ་ཐང་སྟོང་རྒྱལ་པོ་གིས་གསུངས་ཏེ་ཡོད། གྲུབ་ཐོབ་ཐང་སྟོང་རྒྱལ་པོ་དང་ཁོང་དུས་མཉམ་ཨིན་པས་པ། ཏེ་རོང་སྟོན་ཤེས་བྱའི་ཀུན་རིག་མཇལ་བར་འགྱོ་སྒང་ལུ་མངོན་ཤེས་ཐོགས་པ་མེད་པའི་གི་བདག་ཉིད་ཨིན་མས། དེ་ལས་ཨ་ནི་འདི་ཚུ་ཡོད་པའི་གི་ལོ་རྒྱུས་འདུག་ལགས། ད་གང་ལྟར་ཡང་ཏེ་སྐུ་ཚེ་གཅིག་ཏེ་དཔེ་ཆ་ལྟ་སྟེ་གི་སྦེ་ཆས་མི་ཕོངས་ཟེར། ཏེ་ད་དཔེ་ཆ་དེ་ར་འབྲེལ་བ་མེད་པར་ལྟ་ད་པ་ཅིན་ཉམས་ལེན་ཟེར་རུང་དེ་ར་ཨིན་ཟེར། ད་ཨ་ནི་སྦེ་གསུངས་ཏེ་གི་སྦེ་ཁོ་རའི་སློབ་མ་འདི་ཚུ་ཐོས་པ་གིས་ཏེ་རང་གིས་གྲོལ་ཏེ་བྱོན་མི་གི་ཏེ་ལེ་ཤ་ཡོད་པའི་གི་ལོ་རྒྱུས་འདུག་ཟེར་ཞུ་ནི། ད་འདི་ཚུ་སྐྱེས་བུ་དམ་པ་མཚན་ཉིད་དང་ལྡན་པ་ཁག་ཆེ་དྲགས་ཨིན། ང་བཅས་ར་ཆོས་ལུགས་ཀྱི་ཏེ་འཐེན་འཁྱེར་གྱི་ཁ་ཐུག་ལས་འབད་ས་ལུ་འབདཝ་ད་ལུ་ཨ་ནི་གནས་ཚུལ་འདི་ལེགས་ཤོམ་སྦེ་གོ་བརྡ་མ་འཕྲོད་པ་ཅིན་ཏེ་གཅིག་གིས་ཕྱོགས་བཟུང་གཅིག་ལུ་སྐུར་པ་བཏབ་སྟེ་འགྱོཝ་མས་པ་ལགས། དེ་གིས་རང་ལུ་ལས་ངན་བསགས་ནི་ཅིག་མ་གཏོགས་ཞུ་བ་གཞན་ག་ནི་ཡང་མེད། མཐར་ཐུག་གི་ཉམས་ལེན་འདི་ཏེ་རང་གི་མོས་པ་དང་འཁྲིལ་བའི་ནང་གནས་སྐབས་ཆོས་ལུགས་རིས་སུ་མ་ཆད་པའི་བཀའ་བརྒྱུད་གསར་རྙིང་རིས་སུ་མ་ཆད་པ་ག་ར་འབད་ས་ཅིག་རུང་མདོར་བསྡུ་བ་ཅིན་བདག་ཅག་གི་སྟོན་པ་ཤཱཀྱ་ཐུབ་པའི་གི་རིང་ལུགས་འཛིན་པའི་ཨིན། བདག་ཅག་གི་སྟོན་པ་ཤཱཀྱ་ཐུབ་པ་གི་རྗེས་འཇུག་ཁོ་ན་ཨིན་པ་ལགས། ཡང་ན་ཐེག་དམན་འབད་བ་ཅིན་བྱེ་བྲག་སྨྲ་བ་དང་མདོ་སྡེ་པ་གང་རུང་ཨིན་དགོ་ལགས། ཐེག་ཆེན་འབད་བ་ཅིན་སེམས་ཙམ་པ་དང་དབུ་མ་པ་གང་རུང་ཨིན་དགོ་ལགས། གསང་སྔགས་འབད་བ་ཅིན་གསང་སྔགས་རྙིང་མ་དང་གསར་མ་གང་རུང་ཨིན་དགོ། དེ་དག་ཐམས་ཅད་ཀྱི་ཕུགས་གཏུགས་ས་འདི་ཏེ་ཡར་འགྱོ་སྟེ་འབདཝ་ད་ལུ་དེ་ལས་ང་བཅས་ར་ཕུགས་གཏུགས་ས་ཏེ་བདག་ཅག་གི་སྟོན་པ་མཉམ་མེད་ཤཱཀྱ་ཐུབ་པ་ལུ་ཐུག་ནི་མ་གཏོགས་ཅིག་དེ་ལུ་མ་ཐུག་པ་གཞན་ཅིག་ཨིན་པ་ཅིན་ཆོས་ལུགས་ར་ནང་པ་མེན་པར་འགྱོ་དགོ་པ་ཏེ་ཨིན་མས་ལགས། ད་ཨ་ནི་འདི་ཚུ་ལུ་ཐུགས་བཞེད་གནང་། གནས་སྐབས་རང་རང་སོ་སོ་གི་བླ་མ་བརྒྱུད་པའི་གི་རིམ་པ་ཡར་བླ་མ་རང་གི་གདན་ས་ཁུངས་ག་ཅི་ཨིན་ན་དེ་ཚུ་གི་རང་རང་སོ་སོ་ཡོད་ལགས། དེ་མི་སེར་ཨིན་ལགས། སྤྱིར་བཏང་གི་དབང་དུ་བཏང་པ་ཅིན་ཁྱོད་ཆོས་ལུགས་དགེ་ལུགས་ཨིན་མས་ལོ། ང་བཀའ་བརྒྱུད་ཨིན་མས་ལོ། ཁོ་རྙིང་མ་ཨིན་མས་ལོ། ཁོང་ས་སྐྱ་ཨིན་མས་ལོ་ཟེར་བའི་གི་རྣམ་གཞག་འདི་གིས་འབད་ཞིནམ་ལས་དེ་གི་རིགས་འགྲེ་འདི་གིས་འབད་ཞིནམ་ལས་དེ་ནང་ལུ་སྐྱེས་བུ་དམ་པ་བསམ་གྱིས་མི་ཁྱབ་པ་ཅིག་དགེ་ལུགས་ནང་འབད་དེ་འབད་ས་ཅིག་རུང་ཏེ་རྗེ་རིན་པོ་ཆེ་བློ་བཟང་གྲགས་པ་ལ་སོགས་པ་བདག་ཉིད་ཆེན་པོ་ས་ཐོབ་ཀྱི་བྱང་ཆུབ་སེམས་དཔའ་རྗེ་བཙུན་འཇམ་དཔལ་དབྱངས་སྐུ་དངོས་ཨིན་པས། ད་དེ་ཚུ་ལུ་བཏུབ་ཨིན་པས། ས་སྐྱ་ནང་འབད་ས་ཅིག་རུང་ས་སྐྱ་གོང་མ་རྣམ་ལྔ་ལ་སོགས་པ་བསམ་གྱིས་མི་ཁྱབ་པའི་གི་མཁས་གྲུབ་གཉིས་ལྡན་འགྲན་ཟླ་དང་བྲལ་བ། དེ་ལས་བཟུམ་སྦེ་ང་བཅས་ར་བཀའ་བརྒྱུད་ནང་འབད་དེ་འབད་ས་ཅིག་རུང་བཀའ་བརྒྱུད་ཐུག་ས་མར་མི་དྭགས་གསུམ་ཨིན་པས། མར་མི་དྭགས་གསུམ་ཟེར་མི་འདི་ཚུ་གྲུབ་པ་ཐོབ་པ་ཚེ་གཅིག་ལུས་གཅིག་ལུ་ཟུང་འཇུག་རྡོ་རྗེ་འཆང་གི་གོ་འཕང་བརྙེས་ཏེ་བྱོན་བྱོནམ། དེ་བཟུམ་སྦེ་རྙིང་མ་ནང་འབད་དེ་འབད་ས་ཅིག་རུང་ང་བཅས་ར་རྙིང་མ་ནང་ལུ་ཏེ་ཡར་མཁན་སློབ་ཆོས་གསུམ་ལ་སོགས་པ་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་ཟེར་མི་འདི་ཚུ་རྙིང་མའི་དུས་ཀྱི་སངས་རྒྱས་གཉིས་པ་མཁན་ཆེན་བོ་དྷི་ས་ཏྭ་ཟེར་མི་འདི་ཚུ་ད་ཨ་ནི་འདི་ཚུ་ལུ་ཐུག་སྟེ་གི་འགྱོ་འབདཝ་ད་ལུ་ཏེ་ཡར་ཐུག་ས་འདི་བལྟ་དགོ་པ་ལགས། ག་ཏེ་ལྷོདཔ་ཨིན་ན། དེ་ལས་ལམ་ག་ཏེ་ལས་སྒོ་ག་ཏེ་ལས་འཛུལ་ཏེ་འབད་ས་ཅིག་རུང་ང་བཅས་ར་ཨ་མདོ་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་བཅོས་མའི་རྣམ་རྟོག་སློང་བའི་མཁས་པ་དང་། བཅོས་མིན་སྣང་བ་སྐྱོང་བའི་བླུན་པོ་གཉིས། ལམ་གསུམ་མཐའ་ནས་སླར་ཡང་གྱེས་པ་དེ། ག་ཅི་ལོ། ལམ་གསུམ་མདོ་ནས་མི་མཐུན་ལམ་གྱི་མདོ་ནས་གྱེས་པ་དེ། ལམ་གསུམ་མཐའ་ལ་སླར་ཡང་མཇལ་བ་ངེས་ཟེར་ཡར་ལོག་ཚར་གཅིག་ཡར་འཛོམས་དགོ་པ་ཏེ་སྨོ། ད་བཅོས་མིན་སྣང་བ་སྐྱོང་བའི་བླུན་པོ་ཟེར་མི་འདི་ང་བཅས་ར་ལ་ལུ་ཅིག་ཐང་ཐང་ཐང་སྒོམ་རྐྱབ་སྟེ་གི་སྦེ་ཏེ་ཕྱག་ཆེན་སྒོམ་རྫོགས་ཆེན་སྒོམ་སྟེ་འགྱོ་མི་འདི་ཚུ་ཨ་ནི་འདི་ཚུ་ལུ་སྐུ་གཟུགས་ལུ་སྦེ་འགྱོ་དགོ། བཅོས་མའི་རྣམ་རྟོག་སློང་བའི་མཁས་པ་ཟེར་ལ་ལུ་ཅིག་མར་ལས་དཔེ་ཆ་སྦྱང་ཚད་མ་དབུ་མ་ཤེར་ཕྱིན་འདི་ཚུ་སྦྱང་སྟེ་གི་སྦེ་ཏེ་མི་མཐུན་ལམ་གྱི་མདོ་ནས་ཚར་གཅིག་སོ་སོ་གྱེས་ཡར་འོང་པ་ཏེ་ཨིན་མས། ཡ་ང་ནཱ་ལས་ཕར་ཏེ་དཔེ་ཆ་ལྟ་བ་བཤད་གྲྭ་ནང་འགྱོ་ཡི་ཟེར། ཡ་ད་ང་བཅས་སྒྲུབ་སྡེ་ནང་འཛུལ་སྒོམ་རྐྱབ་པའི་ཉམས་ལེན་འབད་ཡི་ཟེར། ཏེ་མི་མཐུན་ལམ་གྱི་མདོ་ནས་ཕར་གྱེས་འགྱོ་མི་འདི་ཏེ་ལོག་ཤུལ་ཤུལ་ལོག་སྟེ་ར་ཡར་ལམ་གསུམ་མཐའ་ལ་སླར་ཡང་མཇལ་བ་ངེས་ཟེར་གོ་ལས། ཏེ་ལམ་གསུམ་འདི་ལུ་གོ་བ་ལེ་ཤ་གོ་དགོ་པས་ལགས། ཐེག་པ་རིམ་པ་གསུམ་སྦེ་གོ་ཆོག་པས། དེ་ལས་གྲུབ་མཐའ་གི་སྣ་ཁ་མ་འདྲཝ་གསུམ་སྦེ་གོ་ཆོག་པས། དེ་བཟུམ་སྦེ་ག་ཅི་གི་ཐད་ལས་འགྱོ་སྟེ་འབད་ས་ཅིག་རུང་མཐར་ཐུག་ལུ་འོང་ས་འདི་གཅིག་ནང་ལུ་སྐུ་གཟུགས་ལུ་སྦེ་འགྱོ་སྒོམ་གྱི་ཐོག་ལས་འབད་དེ་འབད་ས་ཅིག་རུང་རྩ་བ་འདི་འཁོར་བ་ལས་གྲོལ་ནི་གི་ཆེད་དུ་ཨིན། འཁོར་བ་དང་གྲོལ་བ་ལ་བཤད་པ་ལུ་བདག་མེད་རྟོགས་པའི་གི་ཤེས་རབ་རྒྱུད་ལུ་སྐྱེས་ཏེ་ར་གྲོལ་དགོ་པ་ཏེ། སྟ་རེ་བདག་མེད་རྟོགས་པའི་རྡོ་རྗེ་ཡིས། བཅོམ་དང་གང་དག་ལྷན་ཅིག་འཇིག་འགྱུར་བ། འཇིག་ཚོགས་སྟ་རེ་ལྷུན་དུ་ལ་གནས་པ། རྩེ་མོ་མཐོ་བར་གྱུར་པ་དེ་དག་གོ་ཟེར། སྟ་རེ་བདག་མེད་རྟོགས་པའི་རྡོ་རྗེ་གིས་ཏེ་ཕུང་པོ་འཇིག་པའི་ཚོགས་ལུ་བདག་ཏུ་ལྟ་བའི་རི་བོ་འདི་ཚུ་བཅོམ་སྟེ་གི་སྦེ་འཁོར་བ་ལས་གྲོལ་ནི་མ་གཏོགས་ཅིག་པོ་གྲོལ་ཐབས་མིན་འདུག་པ་ཏེ་ཨིན་མས། དེ་བཟུམ་སྦེ་ར་ང་བཅས་ར་ཏེ་ད་དཔེ་ཆ་ལྟ་སྟེ་འབད་ས་ཅིག་རུང་མཐར་ཐུག་ལུ་ཏེ་བདག་མེད་རྟོགས་པའི་ཤེས་རབ་འདི་རང་གི་རྒྱུད་ལུ་སྐྱེ་ནི་གི་དོན་དག་ལུ་ར་ཨིན་མས་པ་ཏེ། ད་ག་ཅི་ལོ། ཕུང་པོ་འཇིག་པའི་ཚོགས་ལ་བདག་ཏུ་ལྟ་བ་འདི་ལུ་ཏེ་བདག་མེད་ཀྱི་རིགས་པའི་གི་སྒོ་ནས་དེ་དག་ཐམས་ཅད་གཏན་ལ་ཕབ་སྟེ་གི་སྦེ་ཏེ་དེ་དག་བདག་ཟེར་མི་འདི་ཏེ་ད་གཟུང་བ་ཆོས་ཀྱི་བདག་ཨིན་རུང་འདྲ། འཛིན་པ་གང་ཟག་གི་བདག་ཨིན་རུང་འདྲ། དེ་དག་ཐམས་ཅད་མ་གྲུབ་པ་གཏན་ལ་ཕབ་སྟེ་གི་ཏེ་འགྱོ་སྟེ་མས་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་དེ་ཏེ་མཐར་ཐུག་ལུ་བབས་ས་འདི་ཏེ་བདག་མེད་རྟོགས་པའི་གི་ཤེས་རབ་ངོ་མ་འདི་རང་གི་རྒྱུད་ལུ་སྐྱེས་ཏེ་ཏེ་ལྷག་མཐོང་བདག་མེད་རྟོགས་པའི་ཤེས་རབ་འདི་མ་སྐྱེ་བ་ལུ་ཏེ་འཁོར་བ་ལས་གྲོལ་ཐབས་མིན་འདུག། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ལུ་ད་ཅི་འདི་ང་བཅས་ར་ཏེ་ཆོས་ལུགས་ཀྱི་འཐེན་འཁྱེར་འདི་ལས་བརྟེན་ཏེ་གི་སྦེ་ཏེ་བསམ་གྱིས་མི་ཁྱབ་པའི་གི་ལས་ངན་ཅིག་ང་བཅས་ཀྱི་རྒྱུད་ལུ་བསགས་པ་ཨིན་པས་པ། རང་གིས་མ་ཤེས་མ་མཐོང་མ་ཚོར། ཧེ་མ་ང་བཅས་ད་ཨ་ནི་སྦེ་ཨིན་ལགས། དཔེ་ཆ་ལྟ་ཏེ་ལོ་གཞོནམ་སྦེ་སྡོདཔ་ད་ལུ་ཏེ་རང་ག་ལྟ་ས་གི་འདི་ནང་ལུ་ཕྱོགས་འཛིན་འདི་འགྱོཝ་མས་པ། ད་ཨ་ནི་སྦེ་ཏེ་རོགས་གཞན་ལུ་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ར་ཏེ་ད་ང་བཅས་དབུ་མ་འཇུག་པ་འདི་ཚུ་ལྟ་བའི་སྐབས་ལུ་ཏེ་ཀུན་མཁྱེན་གོ་བོ་རབ་འབྱམས་ཀྱི་འགྲེལ་པ་ལྟ་བ་ངན་སེལ་འདི་ཚུ་ལྟཝ་ཨིན་ལགས། ཏེ་ང་བཅས་ཀྱི་ གི་དཔེ་ཆ་ཁྲིད་མི་འདི་ཚུ་ཡོད་རུང་ཧེ་མ་ཏེ་ས་སྐྱ་གི་མཁན་པོ་འདི་ཚུ་ལུ་ཕྱག་དཔེ་ཞུ་ཞུཝ་སྦེ་འབད་ནི་འདི་གིས་ཏེ་ད་ལྟ་བ་ངན་སེལ་འདི་ཚུ་ལྟ་བ་ངན་སེལ་ནང་ལུ་དགོས་པའི་དབང་གིས་སྦེ་རྗེ་རིན་པོ་ཆེ་ལུ་དགག་པ་གནམ་མེད་ས་མེད་གནང་སྟེ་ཡོདཔ་ཏེ། དྲུང་བཙོང་པ་ལོ་དྲུང་གློ་བ་ལོ་ཟེར། ད་ཨ་ནི་འདི་ཚུ་ང་བཅས་ཨིན་ར་ཨིནམ་འདྲས་མནོ་བ་ཨིན། ཏེ་བློ་བཟང་གྲགས་པ་ཟེར་མི་འདི་དྲུང་ཡིག་ཅིག་གི་ཡོན་ཏན་ཅིག་གིས་མེནམ་འདྲས་མནོ་སྟེ་གིས་སྦེ་ཨ་ནི་བཟུམ་མའི་གི་ཚོར་སྣང་ཡང་བྱུང་ནི་འདུག་པ་ལགས། ཏེ་དེ་སྦེ་མ་པ་ལས་ར་མེན་མས། རོགས་ཁོ་ར་ཁོ་རའི་གི་སྐབས་སུ་བབ་པ་ལུ་མཇལ་དགོ་ལས་ག་ཏེ་ར་འབད་ས་ཅི་རུང་བསམ་གྱིས་མི་ཁྱབ་པའི་གི་ཚད་མེད་ཀྱི་སྐྱེས་བུ་མཁས་གྲུབ་ཏེ་ད་བླ་ན་མེད་པ་ཙང་ཙང་ར་བྱོན་ནུག་པ་ལགས། ཏེ་དེ་ལས་བརྟེན་ཏེ་གིས་རང་གི་རྒྱུད་ལུ་ལས་ངན་ཚབས་ཆེན་པོ་ཏེ་ད་ང་བཅས་ར་དོན་མེད་སྐྱེས་བུ་དམ་པ་རྣམས་ལུ་སྐུར་པ་བཏབ་པ་ཅིན་ཏེ་དོན་མེད་སྡིག་ཆེན་བསགས་པས་ཟེར་སྨོ་ལགས། ཏེ་དེ་ལས་ཁམས་གསུམ་སེམས་ཅན་བསད་ལས་སྡིག་ཆེ་བ། བྱང་ཆུབ་སེམས་དཔའ་རྣམས་ལ་སྐུར་པ་བཏབ་ཟེར་དེ་སྦེ་འདུག་སྨོ་ལགས། ད་ཨ་ནི་འདི་ཚུ་ཁམས་གསུམ་གྱི་སེམས་ཅན་ཐམས་ཅད་བསད་པ་ལས་ཏེ་ད་བྱང་ཆུབ་སེམས་དཔའ་ལུ་སྐུར་པ་བཏབ་མི་འདི་ཏེ་སྡིག་པ་ཆེ་ཟེར་གསུངས་དོ་བཟུམ་སྦེ་དེ་ཚུ་ཡང་མི་སེར་གྱིས་ང་བཅས་ར་དཔེ་ཆ་ལྟ་མི་འདི་ཚུ་གིས་ཐུགས་དྲན་པ་བསྟེན་དགོ་ལགས། རོགས་སྒོམ་པའི་ནང་ལུ་འབདཝ་ད་ལུ་དེ་བཟུམ་མའི་གི་དགག་བཞག་གི་རྣམ་གཞག་འོང་དགོཔ་མིན་ནུག་པ། ཏེ་རང་བསྐྱེད་རིམ་སྒོམ་མི་འབད་བ་ཅིན་བསྐྱེད་རིམ་འདི་ར་སྒོམ། རྫོགས་རིམ་འབད་རྫོགས་རིམ་ར་སྒོམ། རྩ་རླུང་སྦྱང་མི་འབད་བ་ཅིན་རྩ་རླུང་འདི་ར་སྦྱང་སྟེ་གིས་སྦེ་འགྱོ་ནི་མ་གཏོགས་ཅིག་པོ་དེ་ནང་ལུ་དགག་བཞག་སྤང་གསུམ་གྱི་ལོ་རྒྱུས་གནམ་མེད་ས་མེད་འཐོན་དགོཔ་མེད། དཔེ་ཆ་ནང་ལྷོད་པའི་སྒང་ལས་དེ་ལས་སྔ་འགྱོད་དང་ཕྱི་འགྱོད་འདི་ཚུ་སྐྱེ་སྟེ་གིས་འོང་མི་སྒང་ལས་གནས་སྐབས་ཅིག་ང་བཅས་ར་རིག་པ་ཁ་ཕྱེ་ནི་གི་དོན་དག་མེད་པ་དེ་ཚུ། ཏེ་ད་རང་ལུ་གཞན་ལུ་ཨ་ནི་སྦེ་བཞག་སྟེ་གིས་འབད་བ་ཅིན་དེ་ནང་ལུ་སྒྲོ་འདོགས་འདི་ཚུ་ཆོད་ནི་གི་དོན་དག་ལུ་ཨིན། མཐར་ཐུག་ལུ་ཏེ་དེ་གུ་ལུ་ཏེ་ད་བཞག་པ་ཅིན་དེ་ལས་ཏེ་ཆགས་སྡང་ལུ་བརྟེན་ཏེ་ལས་ངན་བསགས་པའི་གཞི་ཨིན་ཟེར་དཔལ་ལྡན་ཟླ་བ་གྲགས་པ་གིས་ཏེ་དབུ་མ་འཇུག་པ་ནང་ལུ་ཏེ་ད་རང་གི་ལྟ་ལ་ཆགས་དང་དེ་བཞིན་དུ། གཞན་གྱི་ལྟ་ལ་ཁྲོ་གང་རྟོག་པ་ཉིད་ཟེར། དེ་ཕྱིར་འདོད་ཆགས་ཁོང་ཁྲོ་རྣམ་བསལ་ཏེ། རྣམ་དཔྱོད་པ་ནི་མྱུར་དུ་གྲོལ་བར་འགྱུར་ཟེར་གསུངས་ཏེ་ཡོད་ལགས། རང་གི་ལྟ་བ་ལུ་ཆགས་པ་གཞན་གྱི་ལྟ་བ་ལུ་སྡང་སྟེ་ཡར་སོང་པ་ཅིན་ཁ་གིས་ཆོས་ཟེར་སླབ་ས་ཅིག་རུང་དོན་དུ་ཆགས་སྡང་ཨིན་མས་པ། ཆགས་སྡང་གཉིས་འདི་ག་ཅི་སྨོ་ཟེར་བ་ཅིན་འཁོར་བ་འཆིང་བའི་རྒྱུ་གཙོ་བོ་འདི་ཆགས་སྡང་གཉིས་འདི་ཨིན། ད་ཨ་ནི་ཆགས་སྡང་གཉིས་འདི་སྤང་མ་ཚུགས་པ་ཅིན་དེ་ལས་ཏེ་ཚད་མ་ཆ་མཉམ་ར་བློ་ལས་ཐོན་རུང་དབུ་མ་ཆ་མཉམ་བློ་ལས་ཐོན་རུང་ཤེར་ཕྱིན་ཆ་མཉམ་ར་བློ་ལས་ཐོན་རུང་གཞུང་བཀའ་པོད་ལྔ་ཆ་མཉམ་ར་བློ་ལས་ཐོན། དེ་ནང་ལུ་རིགས་པ་འབུམ་འགྱུར་འབུམ་འགྱུར་ར་སྦེ་བཏང་སོང་རུང་ར་ཆགས་སྡང་གཉིས་འདི་གི་རྒྱུད་ཅིག་འདུས་ད་པ་ཅིན་ཏེ་འཁོར་བ་ལས་གྲོལ་མི་བདེན་མས་པ་ལགས། དེ་ཚུ་ལུ་ཡང་ཐུགས་རྗེ་གནང་དགོ་པས་སྨོ་ལགས། ད་དེ་སྦེ་འབདཝ་ད་ལུ་ཏེ་ང་རང་ཆགས་སྡང་ལས་གྲོལ་སོང་བཟུམ་སྦེ་ཏེ་དེ་སྦེ་གི་འདི་མེན་མེན་ང་བཅས་ག་ཡང་ཅོག་ར་འཐདཔ་པ་ལགས། ད་དེ་ཚུ་ལུ་ཏེ་ཐུགས་གཟབ་གཟབ་མཛད་དགོ་པས་ཟེར། གཙོ་བོ་མི་སེར་གྱི་དཔེ་ཆ་ལྟ་མི་འདི་ཚུ་གིས་དྲན་པ་བསྟེན་དགོ་པས་ལགས། ང་བཅས་ར་སྒོམ་ཉམས་ལེན་འབད་མི་ནང་ལུ་དེ་བཟུམ་མའི་གི་གནམ་མེད་ས་མེད་འོང་དགོཔ་མིན་འདུག་པ། དགག་བཞག་གི་རྣམ་གཞག་ཐོན་དགོཔ་མེད་པ་ཏེ་སྨོ་ཤིག་ལགས། གནམ་མེད་ས་མེད་ཅིག། ད་དེ་ལས་ད་དེ་ལོ་རྒྱུས་དཀྱུས་མ་ནང་མར་ཡར་འགྱོ་གེ་ལགས། ད་དེ་ཞོར་ཁ་ལས་ཀྱི་ལོ་རྒྱུས་ད་མཁས་པ་ཆེན་པོ་སྐད་གྲགས་ཅན་འདི་ཚུ་ད་རེས་ནངས་པ་ཏེ་རི་བོ་དགེ་ལྡན་པ་ཟེར་ང་བཅས་རའི་འབྲུག་པའི་ནང་ལས་དགེ་ལུགས་ནང་ལུ་དཔེ་ཆ་ལྟ་མི་ལེ་ཤ་ཡོད་ལགས། མཁས་པ་ཐོན་དགེ་བཤེས་ཐོན་མི་ལེ་ཤ་ཡོད། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་ཚུ་གནམ་མེད་ས་མེད་ཀྱི་ལེགས་ཤོམ་ཨིན་པས་ལགས། ད་ང་བཅས་ར་བཀའ་བརྒྱུད་པའི་གི་ཆོས་ལུགས་ཀྱི་གང་ཟག་ཅིག་གིས་ཏེ་རོགས་རི་བོ་དགེ་ལྡན་པའི་གི་བཅའ་མར་གཏོགས། ཏེ་མར་བསྡུས་གྲྭ་བློ་རིག་རྟགས་རིགས་ལུ་འགོ་བཙུགས་སྦྱང་ཡར་རྩེ་མོ་གཞུང་བཀའ་པོད་ལྔ་མཐར་ཕྱིན། དགེ་ལུགས་རྒྱུགས་སྤྲོད་འདི་ཚུ་བཏང་། དགེ་བཤེས་ལྷ་རམས་པའི་གི་དམ་བཅའ་བཞག་སྟེ་གི་སྦེ་གནམ་མེད་ས་མེད་ཀྱི་རྗེས་སུ་ཡི་རང་འདུག་ཟེར་ཞུ་ནི། ཏེ་དེ་ཚུ་ལུ་ཡང་ཏེ་ང་བཅས་ར་ཏེ་ད་ང་བཅས་ར་ཨིན་ཅི་མིན་ཅི་ཏེ་ད་ཆོས་ལུགས་གཞན་ནང་པ་ཨ་ཙི་ཅིག་དཔེ་ཆ་ལྟཝ་མས་འགྱོཝ་མས་ཟེར་འོ་ཅིག་ཏེ་ང་བཅས་ར་ནཱ་སྒྲུང་གྲགས་ཅིག་སྙིང་གི་ཚེར་མ་ཅིག་འདུག་པ་ལགས། ད་ཨ་ནི་གིས་ཨ་ཙི་ཅིག་ཏེ་མི་སྐྱོན་ག་ཟེར་མནོ་བས། ང་རའི་གི་སེམས་ཀྱི་ཚོར་སྣང་སྦེ་ཞུ་ད་མི་དེ་མ་པ་ང་ལུ་ཇུས་གཏོགས་འབད་དགོ་པའི་ལཱ་ག་ནི་ཡང་མེད་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ཨིན་རུང་ཡང་ཏེ་ད་ཁ་ཕྱེ་གི་གཏམ་འབདཝ་ད་ཨ་ཙི་རེ་ཏེ་རང་བཞིན་གྱིས་ད་དེ་ཚུ་ཏེ་དཔེ་ཆ་འདི་ག་ཏེ་ལུ་ར་སྦྱང་ད་རུང་ར་ལགས། རྩ་བ་འདི་བསྟན་པ་ལུ་ཕན་ཐོགས་ཏེ་མཐོང་པ་ཅིན་ཏེ་ད་དོན་དུ་སྙིང་པོ་འདི་ཨ་ནི་དགོ་ནི་མས་པ་ལགས་སྨོ་ལགས། ད་དེ་སྦེ་བཞག། ད་དེ་འབདཝ་ད་ལུ་ཏེ་ད་དགོ་དགོ་པའི་གི་ཏེ་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་མར་རིམ་པ་བཞིན་དུ་སྦེ་བཤད་ནི་མེན་མས། ད་རུང་བར་ན་ཁོ་ལུ་ཁོ་གི་ར་རུ་འདི་ཐོན་དོ་ཟེར་ཏེ་ང་བཅས་ར་དེ་གི་ཉེན་ཁ་བྱུང་ནི་འདུག། ད་ཨེམ་ཅིག་སྦེ་བཞག་ད་གེ་ལགས། ད་ཙོང་ཁ་པའི་སློབ་མ་དགེ་ལྡན་ཞེས་གཉིས་སུ་སོང་བ་འདི་ད་ཨ་ནི་འབདཝ་ད་ལུ་ཏེ་ད་རྒྱལ་རྔ་རོང་སྟོན་གྱིས་བརྡུངས་ཟེར་འོང་། དེ་ནས་རོང་པའི་སློབ་རིགས་རྣམས་ས་སྐྱ་པ་ཡིན། རྒྱལ་བ་ཙོང་ཁ་པའི་གི་ཚུན་ཚོད་ནང་གུ་རི་བོ་དགེ་ལྡན་པ་ཟེརཝ་མེད་པ་ལགས། རྒྱལ་བ་ཙོང་ཁ་པའི་གི་སློབ་མ་རྒྱལ་བ་ཙོང་ཁ་པ་གིས་དང་པ་ར་རྒྱལ་ཚབ་དར་མ་རིན་ཆེན་སྔ་མ་གི་འབྲུག་རི་བོ་ཆེ་དགའ་ལྡན་རྣམ་པར་རྒྱལ་གྱི་གླིང་བཏབ། དེ་ནང་ལུ་རྒྱལ་བ་བློ་བཟང་གྲགས་པ་འཕྲིན་ལས་དེ་ནང་ལུ་དར་ཞིང་རྒྱས། སྐུ་ཚེ་གི་སྨད་ལུ་ཨིན་ལགས། སྐུ་ཚེ་གི་སྟོད་ལུ་རྒྱལ་བ་བློ་བཟང་གྲགས་པ་ལུ་གདན་ས་ཟེར་མི་བྱ་བྲལ་བ་ཨིན། གནམ་མེད་ས་མེད་ཀྱི་ཐོས་པ་རིས་སུ་མ་ཆད་པའི་མཁས་པ་དེ་ཚུ་གི་ཞབས་སར་བཅར་ཏེ་གི་སྦེ་ཏེ་ད་བྱ་བྲལ་བ་སྦེ་བཞུགས་ཏེ་ཨ་ནི་སྦེ་བཞུགས་མི་ཅིག་མས་པ་ལགས། ཁོང་གདན་ས་བཏབ་ཚོགས་པ་བསྐྱངས་དེ་སྦེ་མ་བཞུགས་པས་ལགས། ཏེ་ལོག་སྐུ་ཚེ་སྨད་ལུ་འབད་ག་ལས་དེ་ལས་ཏེ་གི་དེ་གུ་ལུ་སྐུ་ཡོན་འདི་ཚུ་ག་ཡང་མཐར་ཕྱིན། གནམ་མེད་ས་མེད་ཀྱི་མཁས་པ་འགྲན་ཟླ་དང་བྲལ་བ་ཐལ། ཏེ་ད་ཕྱོགས་གཅིག་ལས་འབད་བ་ཅིན་རྗེ་བཙུན་འཇམ་དཔལ་དབྱངས་ནག་པོ་ཡོདཔ་སྨོ། འཇམ་དབྱངས་ནག་པོ་གི་ཞལ་གཟིགས། དེ་ལས་ཏེ་དབུ་མའི་གི་ལྟ་བ་ཏེ་ད་དྲི་མ་མེད་པ་འདི་ཚུ་ཡང་ཏེ་དེ་གི་སྐབས་ལས་རྟོགས་ཏེ་གི་སྦེ་ཏེ་ད་ཨ་ནི་སྦེ་འབད་ལོ་རྒྱུས་ཡོད་ལགས། ཏེ་ཨིན་མིན་མེན་མིན་གྱི་ལྟ་བ་འདི་ཚུ་ ཏེ་ལྟ་བ་ནོར་འཁྲུལ་ཨིན་པས་ཟེར། ཏེ་ད་ལྟ་བ་བདེན་སྟོང་གི་སྒོ་ནས་གཏན་ལ་ཕབ་སྟེ་གི་སྦེ་འབད་དགོ་པས་ཟེར་མི་འདི་ཚུ་རྗེ་བཙུན་འཇམ་དཔལ་དབྱངས་ཀྱིས་ད་མན་ངག་ཆིག་ཐུབ་བརྒྱུད་པ་གིས་མར་བྱུང་བྱུངམ་བཟུམ་ཅིག། རྗེ་བཙུན་འཇམ་དཔལ་དབྱངས་ལས་ཐད་ཀར་དུ་ཏེ་ད་རྗེ་རིན་པོ་ཆེ་ཁོ་རའི་གི་ལྟ་བའི་གི་དམིགས་རིམ་འདི་ཚུ་ཡང་ཏེ་ད་ང་བཅས་ར་བླ་མ་དབུ་མ་པ་ཟེར་མི་འདི་དང་པ་བླ་མ་དབུ་མ་པ་ཟེར་མི་འདི་ཏེ་ད་རྗེ་བཙུན་འཇམ་དཔལ་དབྱངས་དང་ཁོ་གི་བར་ན་ཀོ་ལུ་རྗེ་རིན་པོ་ཆེ་གི་བར་ན་ཀོ་ལུ་སྐད་སྒྱུར་འབད་མི་བཟུམ་ཅིག་བླ་མ་དབུ་མ་པ་ཟེར་མི་འདི་ཨིན། ད་བླ་མ་དབུ་མ་པ་བརྒྱུད་དེ་རྗེ་རིན་པོ་ཆེ་ཁོ་རའི་གི་ལྟ་བའི་ཉམས་མྱོང་འདི་ཚུ་ཆ་མཉམ་ར་ཏེ་ཟིན་བྲིས་བཏབ་ཅི་བཏབ་ཅི་ཏེ་འཇམ་དཔལ་དབྱངས་ལུ་ཕུལ། བླ་མ་དབུ་མ་པ་གིས་ཨ་ནཱ་ལས་དོགས་གཅོད་ཞུ་ཡི་ཞུ་ཡི་སྦེ་ཏེ་ཕྱིས་སུ་གི་རྗེ་རིན་པོ་ཆེ་གི་ལྟ་བ་འདི་ཨ་ནི་སྦེ་གཏན་ལ་ཕབ་ཕབཔ་ཨིན་ཟེར་ད་ཨ་ནི་སྦེ་ཡོད་ལགས། ད་དེ་ཚུ་རྗེ་བདག་ཉིད་ཆེན་པོ་གི་གསང་བའི་རྣམ་ཐར་འདི་ཚུ་ནང་ལུ་ཁ་གསལ་སྦེ་འོང་། ད་ཨ་ནི་སྦེ་འབདཝ་ད་ལུ་ད་ཙོང་ཁ་པའི་གི་སློབ་མ་ལས་ཏེ་ང་བཅས་ར་དགེ་ལྡན་པ་ཟེར་རི་བོ་དགེ་ལྡན་པ་ཟེར་མི་འདི་ཏེ་དུས་རབས་14པ་དེ་ཅིག་ལས་ཏེ་ད་དུས་རབས་13པའི་སྐབས་ལུ་ཁོང་འཁྲུངས་ནུག་སྨོ། ད་དུས་རབས་14པའི་ནང་ལས་ང་བལྟ་བ་ཅིན་ཨ་ནེམ་ཅིག་ལས་འགོ་བཙུགས་བཙུགསཔ་ཨིན་ཐད་ཀར་དུ། ད་ཨ་ནེམ་ཅིག་ལས་ཏེ་རི་བོ་དང་པ་ད་འབྲུག་རི་བོ་ཆེ་དགའ་ལྡན་རྣམ་པར་རྒྱལ་བའི་གླིང་། དེ་ལས་འཇམ་དབྱངས་ཆོས་རྗེ་གི་ཏེ་འབྲས་སྤུངས་ཨིན་མས། དེ་ལས་བྱམས་ཆེན་ཆོས་རྗེ་གི་སེ་ར་ཏེ་འདི་ཚུ་གོ་རིམ་སྦེ་གདན་ས་བཏབ། ཏེ་པཎ་ཆེན་དགེ་འདུན་གྲུབ་པ་གིས་གཙང་བཀྲ་ཤིས་ལྷུན་པོ། ད་དགེ་འདུན་པའི་གི་གདན་ས་ཆེན་པོ་བཞི་འདི་ཨ་ནི་ཨིན་མས་ལགས། ད་ཨ་ནཱ་ལས་ལྔ་ནང་ལུ་ཏེ་ང་བཅས་ར་རྒྱུད་སྟོད་དང་རྒྱུད་སྨད་ཟེར་བའི་སྐབས་ལུ་ད་དེ་ནང་ལུ་རྗེ་རིན་པོ་ཆེ་གི་སློབ་མ་ལུ་མདོ་ལུགས་མཁས་པ་སྔགས་ལུགས་མཁས་པ་ཡོད་པའི་སྐབས་ལུ་སྔགས་ནང་ལུ་རྣལ་འབྱོར་པ་ལེ་ཤ་ཐོན་ནུག་པ་ལགས། ད་ཨ་ནི་འདི་ཚུ་གིས་དེ་ལས་སྔགས་ཀྱི་གྲྭ་སྔགས་གྲྭ་སོ་སོ་སྦེ་ཏེ་རྒྱུད་སྟོད་དང་རྒྱུད་སྨད་ཟེར་ད་ཨ་ནི་སྦེ་བཏབ་སྟེ་གི་སྦེ་ཏེ་དེ་སྦེ་ཨིན། ཡ་འོང་། ད་དེ་ལས་ཙོང་ཁ་པའི་སློབ་མ་ཟེར་ཏེ་རྣམས་དགེ་འདུན་པ་ཞེས་ད་ས་སྐྱ་པ་དང་དགེ་འདུན་པ། ད་ས་སྐྱ་པ་འདི་དེ་གི་ཧེ་མ་ལས་ར་ཏེ་ཡོད་པ་ཏེ་སྨོ་ཤིག་ལགས། ས་སྐྱ་ཏེ་དང་པ་ཡ་ཏེ་ང་བཅས་ར་ས་སྐྱ་གོང་མ་རྣམ་ལྔ་ལས་མར་སྦེ་བརྒྱུད་པའི་ཤུལ་ལས་ཏེ་ད་གཙོ་བོ་འདི་ས་སྐྱ་པ་ས་སྐྱ་ཟེར་མི་འདི་ཏེ་ད་ངོ་མ་འདི་ཏེ་གདན་ས་གི་མིང་ཨིན་མས་པ། ས་གནས་ཀྱི་མིང་ལས་ཏེ་ས་སྐྱ་བོ་ཅིག་ནང་ལུ་གདན་ས་བཏབ་སྡོད་པ་ད་ས་སྐྱ་པ་ཟེར་གྲགས་འགྱོཝ་མ་གཏོགས་ཅིག་ཏེ་ས་སྐྱ་ལུ་ཡོད་ཚད་ཆ་མཉམ་ར་ས་སྐྱ་པ་ཡང་མི་འོང་སྨོ་ལགས། སྤང་ཧེ་མའི་ཡོད་འོང་། ཨ་མདོ་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་ས་སྐྱ་ནང་ཡོད་ཚད་ས་སྐྱ་བོ་བཟུང་བ་དང་འདྲ་ཟེར་གསུངས་དོ་བཟུམ་སྦེ། ད་ཨ་ནཱ་ལས་གདན་ས་ལྟེ་བ་ས་སྐྱ་ལས་ཏེ་ས་སྐྱ་ནང་ལུ་ཡང་ཏེ་ང་བཅས་ར་ཡར་ལས་མར་འཁོན་དཀོན་མཆོག་རྒྱལ་པོ་ལས་ཕར་སྦེ་འགོ་བཙུགས། ཏེ་ད་འཁོན་ཀླུ་ཡི་དབང་པོ་ལས་མར་བརྒྱུད་པ་དང་པ་བརྒྱུད་པ་ཕུ་གཏུགས་ས་འདི་རྙིང་མ་ལུ་ཨིན་ལགས། ཏེ་འཁོན་ཀླུ་ཡི་དབང་པོ་ལས་མར་སྦེ་འཁོན་ཟེར་མི་གི་ཏེ་ད་མི་རིགས་འདི་ཏེ་ལྷ་དང་སྲིན་པོ་འཁོན་པ་ལས་བྱུང་བའི་གི་རིགས་ཅིག་མས་པ། ཨ་ནི་ལས་བརྟེན་ཏེ་འཁོན་འཁོན་ཟེར་ཏེ་དེ་སྦེ་གྲགས་ཏེ་གི་སྦེ་ཏེ་འོང་སྟེ་གི་སྦེ་ཏེ་ད་ས་སྐྱ་གོང་མ་རྣམ་ལྔ་གི་ནང་ལས་ཏེ་འཁོན་དཀོན་མཆོག་རྒྱལ་པོ་ལས་ཏེ་ང་བཅས་ར་ཧེ་ཨ་ནི་ཚུན་ཚོད་ནང་གི་རྙིང་མ་ཨིན་མས་ལགས། ཏེ་འཁོན་ཏེ་མར་འོག་ལས་ཐོན། འཁོན་དཀོན་མཆོག་རྒྱལ་པོ་གི་སྐབས་ལས་ཏེ་གསང་སྔགས་གསར་མ་ནང་ལུ་ཏེ་འགྱུར་ཏེ་གི་སྦེ་ད་ཨ་ནི་སྦེ་བྱུང་བྱུངམ་ཅིག་ཨིན་ལགས། ད་གང་ལྟར་ཡང་ད་རིགས་ཀྱི་དབང་དུ་བཏང་སྟེ་གི་ད་ཨ་ནི་ལས་ད་ཨ་ནི་ཚུན་ཚོད་ནང་འཁོད་ལུ་འཁོན་དཀོན་མཆོག་རྒྱལ་པོ་ཚུན་ཚོད་ནང་འཁོད་ལུ་ས་སྐྱ་ཟེར་བའི་གི་ཐ་སྙད་མིན་འདུག་པ་ལགས། ད་དེ་ཚུ་མར་འོག་ལས་ཐོན་ག་མི་ཤེས། ད་དེ་ལས་ད་ང་བཅས་ར་དགེ་ལུགས་པ་དགེ་ལྡན་པ་རི་བོ་དགེ་ལྡན་པ་ཟེར་ཧེ་མ་ར་ཏེ་འབྲུག་དགའ་ལྡན་རི་བོ་དགའ་ལྡན་ལུ་གདན་ས་བཏབ་སྟེ་རྒྱལ་བ་ཙོང་ཁ་པ་གིས་ཨ་ནཱ་ལུ་ཏེ་ཕྲིན་ལས་དར་ཞིང་རྒྱས་ཏེ་བྱུངམ་ད་ལུ་ད་ཨ་ནཱ་ལས་ཏེ་ང་བཅས་ར་དགའ་ལྡན་པའི་ལུགས་ཟེར་ད་ལྟོ་ཨིན་ཟེར་རི་བོ་དགའ་ལྡན་པ་ཟེར། ཏེ་དེ་ལས་མར་སྦེ་འགྱོ་ཞིནམ་ལས་ཏེ་རིམ་པ་བཞིན་དུ་དེ་ལས་ཏེ་ད་རེས་ནངས་པ་ཏེ་དགེ་ལྡན་པ་དགེ་ལུགས་པ་བཀའ་གདམས་གསར་མ་ཟེར། ཏེ་ད་བཀའ་གདམས་ལུ་ཏེ་གསར་རྙིང་གཉིས་སྦེ་ཕྱེཝ་ད་ལུ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ལ་སོགས་པ་འབྲོམ་སྟོན་རྒྱལ་བའི་འབྱུང་གནས་ལ་སོགས་པ་ཧེ་མ་བཀའ་གདམས་པའི་དགེ་བཤེས་སྐུ་མཆེད་གསུམ་ལ་སོགས་པ་ཡར་ལས་མར་དར་ཞིང་རྒྱས་ཏེ་གི་སྦེ་ཏེ་བྱུང་མི་འདི་ཏེ་བཀའ་གདམས་རྙིང་མ། ཏེ་ལོག་ཤུལ་ཤུལ་རྗེ་རིན་པོ་ཆེ་གིས་ཏེ་ལམ་རིམ་ཏེ་ད་མདོ་ནང་ལུ་ལམ་རིམ་ཆེན་པོ་གཙོ་བོ་བཏོན། སྔགས་ཀྱི་སྔགས་རིམ་ཆེན་པོ་དང་མདོ་ཡི་ལམ་རིམ་ཆེན་པོ་ཟེར་གཉིས་ཡོད། ད་ཨ་ནི་འབདཝ་ད་ལུ་མདོ་ཡི་གི་ལམ་རིམ་ཆེན་པོ་གཙོ་བོ་བཏོན། ལམ་རིམ་གྱི་བསྟན་པ་གནམ་མེད་ས་མེད་རྒྱས། བློ་སྦྱོང་གི་ད་གཙོ་བོ་འདི་གཞི་འདི་ཡང་བཀའ་གདམས་ཀྱི་གཞུང་ལུ་བཞག་སྟེ་གི་བློ་སྦྱོང་གི་བསྟན་པ་འདི་ཚུ་གནམ་མེད་ས་མེད་དར་འོངམ་ད་ལུ་ཏེ་བཀའ་གདམས་གསར་མ་ཟེར་ཨིན་མས། ཏེ་དེ་སྦེ་བཞག། ཏེ་གང་ལྟར་ཡང་ད་གཡག་བཞོན་མ་བྱོན་ཕན་དུ་བོད་དུ་བསྡུས་གྲྭ་ཟེར། ད་གཡག་བཞོན་ཟེར་བའི་སྐབས་སུ་གཡག་ཕྲུག་སངས་རྒྱས་དཔལ་དང་གཞོན་ཟླ་བ་རེད་མདའ་བ་གཞོན་ནུ་བློ་གྲོས། ད་ཨ་ནི་མཚན་འདི་ཚུ་ལཱ་ཁག་འདུག་ལགས། ཀུན་མཁྱེན་གྱིས་ཆ་མཉམ་གཅིག་ཁར་བསྡུས་ཏེ་གི་སྦེ་ཨ་ནི་སྦེ་བཞག་སྟེ་གི་སྦེ་ཏེ་ད་ཡར་སོང་ནུག་པ། ཏེ་གཡག་བཞོན་ཟེར་བའི་སྐབས་སུ་ད་རུང་གཡག་བཞོན་ཟེར་མི་སོ་སོ་ཅིག་ཡོདཔ་འདྲས་མནོ་དོ། ཏེ་གཡག་ཕྲུག་སངས་རྒྱས་དཔལ། དེ་ལས་ཏེ་གཞོན་ཟླ་བ་གཞོན་ནུ་བློ་གྲོས་རེད་མདའ་བ། རེད་མདའ་བ་གཞོན་ནུ་བློ་གྲོས་མ་བྱོན་པའི་གི་གོང་དུ་ལུ་བོད་ལུ་སོ་སོ་ཡོད་པས་ཟེར་མས། བསྡུས་གྲྭ་ཟེར། སྔོན་གྲྭ་ཟེར། མཚན་ཉིད་པའི་གི་གྲྭ་པ་ཟེར་ལུགས་སོ་སོ་སྦེ་ཐ་དད་སྦེ་ཨ་ནི་བཤད་གྲྭ་གཅིག་ནང་ལུ་ཆ་ཚང་མི་མིན་འདུག་མས་ལགས། དེ་སྦེ་བྱས་པའི་ཨིན་ཟེར། དབུ་མ་ཐལ་འགྱུར་བའི་སྲོལ་ནི། ད་དབུ་མ་ཐལ་འགྱུར་བའི་སྲོལ་འདི་བོད་ལུ་འབད་བ་ཅིན་ཇོ་བོའི་སྟོད་མི་ཅན་ཟེར། ཧེ་མ་ང་བཅས་ར་བོད་ལུ་ཐོག་མར་ད་དབུ་མ་ཐལ་འགྱུར་བའི་གི་ལྟ་བ་འདི་དར་ནུག་ག་ཟེར་བ་ཅིན་མ་དར་བས། ད་ཐོག་མར་བོད་ལུ་སངས་རྒྱས་ཀྱི་བསྟན་པ་མདོ་ཡི་གི་ལུགས་ལས་འབད་བ་ཅིན་ཏེ་ད་ང་བཅས་ར་མཁན་ཆེན་ཏེ་བོ་དྷི་ས་ཏྭ་བྱང་ཆུབ་སེམས་དཔའ་ཆེན་པོ་སྨོ་ལགས། མཁན་ཆེན་ཞི་བ་འཚོ་ཨིན། ཁོང་ ཏེ་དབུ་མ་རང་རྒྱུད་པ་ཨིན་ལགས་ཁོང་གི་ལྟ་བ། རང་རྒྱུད་པ་ནང་ལུ་ཡང་ཏེ་ད་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པ་དང་མདོ་སྡེ་སྤྱོད་པའི་དབུ་མ་རང་རྒྱུད་པ་ཟེར་ཡོད་པའི་ནང་ལས་ཏེ་མཁན་ཆེན་ཞི་བ་འཚོ་འདི་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པ་ཨིན། ལེགས་ལྡན་འབྱེད་བཟུམ་ཅིག་འབད་བ་ཅིན་ཏེ་རང་རྒྱུད་བཤགས་པ་སྐོར་གསུམ་ཟེར། ཏེ་ཨ་ནཱ་མར་འབདཝ་ད་ལུ་ཏེ་ང་བཅས་ར་མདོ་སྡེ་སྤྱོད་པའི་དབུ་མ་རང་རྒྱུད་པ་སྦེ་དེ་སྦེ་ཏེ་དེ་ཡང་ལྟ་བ་གི་སྒོ་ལས་མེན་པར་ཞིནམ་ལས་ཐ་སྙད་ཀྱི་རྣམ་གཞག་བཞག་པའི་སྐབས་ལུ་དེ་ལས་ཏེ་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པ་ཟེར་མི་ཐ་སྙད་རྣམ་གཞག་འདི་སེམས་ཙམ་པ་སྦེ་མཐུན་པ་སྦེ་བཞག་ནི་འདི་གིས་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པ། དེ་ལས་རང་རྒྱུད་པ་ལ་ལུ་ཅིག་གིས་ཐ་སྙད་ཀྱི་རྣམ་གཞག་མར་གཏན་ལ་ཕབ་པའི་སྐབས་སུ་ལུ་ཏེ་ཉན་ཐོས་མདོ་སྡེ་པའི་གི་གྲུབ་མཐའ་དང་མཐུན་པ་སྦེ་ཏེ་ཁས་ལེན་མི་འདི་ལུ་མདོ་སྡེ་སྤྱོད་པའི་དབུ་མ་རང་རྒྱུད་པ་ཟེར། ཏེ་ཐ་སྙད་ཀུན་རྫོབ་ཀྱི་རྣམ་གཞག་བཞག་ཐངས་ཀྱི་ཁ་ཐུག་ལས་མ་གཏོགས་ཅིག་པོ་ལྟ་བ་གི་སྒོ་ལས་མེན་ལགས། ལྟ་བ་ལུ་ཐལ་རང་གཉིས་ལུ་ཁྱད་པར་གང་ཡང་མེད་ཟེར། ཨིན་རུང་ཕར་སློབ་མ་ལུ་ཏེ་ང་བཅས་ར་རྗེས་འཇུག་གདུལ་བྱ་ལུ་ཏེ་གོ་བ་བརྡ་སྤྲོད་པའི་གི་སྐབས་ལུ་དེ་ལས་ཏེ་ང་བཅས་ར་ཐལ་འགྱུར་བ་གིས་རྣམ་གྲངས་མ་ཡིན་པའི་གི་དོན་དམ་གཙོ་བོ་སྟོན་བཤད། དབུ་མ་རང་རྒྱུད་པ་གིས་རྣམ་གྲངས་པའི་གི་དོན་དམ་གཙོ་བོ་སྟོན་ཏེ་གི་བཤདཔ་ད་ལུ་ཏེ་ད་རང་རྒྱུད་པ་ནང་ལུ་ཏེ་ཀུན་རྫོབ་བཤད་པའི་སྐབས་སུ་ལུ་ཀུན་རྫོབ་ལུ་རྣམ་པ་གཉིས། ཡང་དག་ཀུན་རྫོབ་རྣམས་ཀྱིས་བསྐྱེད། མེད་པ་ཡང་དག་ཁང་ཆེན་གྱི། གཏན་དུ་འགྲོ་བའི་བྱ་བ་ནི། ཁས་བླངས་རུང་བ་མ་ཡིན་ནོ་ཟེར། ཀུན་རྫོབ་ལུ་ཡང་ལོགས་གཉིས་ཕྱེ། དོན་དམ་ལུ་གནས་སྐབས་ཀྱི་དོན་དམ་དང་རྣམ་གྲངས་པའི་དོན་དམ། མཐར་ཐུག་གི་དོན་དམ་དང་རྣམ་གྲངས་མ་ཡིན་པའི་གི་དོན་དམ་ཟེར། ད་ཨ་ནི་སྦེ་གཉིས་ཕྱེ་སྟེ་གི་སྦེ་འགྱོཝ་ད་ལུ་ཏེ་གྲུབ་མཐའ་གི་ཏེ་ཨ་ཙི་ཙི་ཕར་རང་རང་སོ་སོ་གི་ཏེ་ད་ག་ཅི་ལོ་ལམ་ལུགས་ཏེ་ཨ་ནི་འདི་ཚུ་མ་འདྲཝ་ལས་བརྟེན་ཏེ་ཐལ་རང་གཉིས་ཟེར་བཞག་མ་གཏོགས་ཅིག་པོ་ལྟ་བ་ལུ་ཐལ་རང་གཉིས་ལུ་མཐོ་དམན་དང་ཁྱད་པར་སྤུ་ཙམ་ཡང་མེད་ཟེར། དེ་ཚུ་ཏེ་འཇམ་མགོན་མི་ཕམ་རིན་པོ་ཆེ་གིས་ཏེ་དབུ་མ་རྒྱན་གྱི་འགྲེལ་ཆེན་ནང་ལུ་ཁ་གསལ་མ་ཐུབ་ཐུབ་སྦེ་གསུངས་ཏེ་གི་ཡོད་ལགས། ཏེ་ཨ་ནི་སྦེ་འདུག། ད་དེ་བཟུམ་སྦེ་ཀུན་མཁྱེན་རིན་པོ་ཆེ་དེ་སྦེ་ར་བཞེདཔ་བཟུམ་ཅིག་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨིན་རུང་ལོག་ཤུལ་ཤུལ་ལས་ཏེ་ད་རྗེ་རིན་པོ་ཆེ་བློ་བཟང་གྲགས་པ་ཡབ་སྲས་ལ་སོགས་པ་བྱོན་མི་སྐབས་སུ་ལུ་ཐལ་འགྱུར་བའི་གི་ལྟ་བ་འདི་གནམ་མེད་ས་མེད་ཀྱི་གཙོ་བོ་སྟོན་འགྱོཝ་ད་ལུ་རང་རྒྱུད་པ་འདི་བཀག་ནུག་པ། ད་སྔ་འགྱུར་སྦེ་བཞག་སྟེ། ཏེ་ཨ་ནི་ལས་བརྟེན་ཏེ་རང་རྒྱུད་པའི་ལྟ་བ་འདི་ཧ་ལམ་དམན་སོ་བཟུམ་ཅིག་སྦེ་ཏེ་རྗེ་རིན་པོ་ཆེ་ཁོ་ར་གིས་ར་དེ་སྦེ་མི་བཞེད་འོང་ཟེར་མནོཝ་མས། ཏེ་མར་ལས་མར་ཕྱིས་སུ་ལྷོད་ཅི་ལྷོད་ཅི་འགྲེལ་བྱེད་མཁན་པོ་འདི་ཚུ་གིས་ཏེ་རང་རང་སོ་སོ་གི་རྣམ་དཔྱོད་དང་འཁྲིལ་ཏེ་གི་སྦེ་ཏེ་འགྲེལ་ཏེ་གི་འོངམ་ད་ལུ་ཏེ་ད་ལྟ་བ་ནང་ལུ་རང་རྒྱུད་དང་ཏེ་ཐལ་འགྱུར་གཉིས་ཀྱི་ནང་ལས་རང་རྒྱུད་ཀྱི་ལྟ་བ་འདི་ཧ་ལམ་ནོར་དོ་བཟུམ་ཅིག་སྦེ་ད་ཨ་ནི་སྦེ་ཏེ་བཤད་དེ་གི་འགྱོ་མི་འདུག་ལགས། ད་ཏེ་ད་མཐར་ཐུག་གི་ཕུགས་ཀྱི་དགོངས་པ་འདི་རང་གིས་ཧ་མ་གོ་ཡི་སྨོ་ལགས། ཏེ་རོགས་མཁས་པ་ཏེ་ད་ཆེན་པོ་མཚན་ཉིད་འགྲན་ཟླ་དང་བྲལ་བ་འདི་ཚུ་གིས་ཏེ་གཞུང་ལུགས་འདི་ཚུ་ལུ་ང་བཅས་ར་བློ་གྲོས་ཀྱི་མིག་འདི་ཁ་ཕྱེ་བལྟ་བ་ཅིན་ཏེ་ཐལ་རང་གཉིས་ཀྱི་ལྟ་བ་འདི་ལུ་དེ་ཙམ་གྱི་ཁྱད་པར་ར་ཏེ་མེདཔ་བཟུམ་ཅིག་ཏེ་དེ་སྦེ་མཇལཝ་མས་ཟེར་ཞུ་དོ་ལགས། ད་དེ་ལས་ནཱ་ལས་མར་ད་དེ་རྣམས་གཞུང་ད་དབུ་མ་ཐལ་འགྱུར་བའི་གི་སྲོལ་འདི་བོད་དུ་བཏོད་མོད་ཀྱང་ཟེར། ཧེ་མ་དང་པ་སྲོལ་བཏོད་ནུག། ཨིན་རུང་གཞུང་རྣམས་ལ་དེ་ནས་བརྒྱུད་པའི་གི་འཆད་ཉན་མ་དར་ཟེར་མས་པ། ཏེ་ཧེ་མ་འཕན་ཡུལ་དུ་པ་ཚབ་སྟོད་སྨད་གཉིས་ཡོད་པའི་གི་ད་འཕན་ཡུལ་ལུ་པ་ཚབ་སྟོད་དང་སྨད་ཟེར་གཉིས་ཡོད་པའི་ནང་ལས་པ་ཚབ་སྟོད་ལུ་འཁྲུངས་པའི་གི་པ་ཚབ་ཟེར་མི་འདི་ཡུལ་གྱི་མིང་འོང་ནི་མས་ལགས། ཏེ་པ་ཚབ་ཉི་མ་གྲགས་པ་ཁོ་རའི་མཚན་ངོ་མ་ཏེ་ད་པ་ཚབ་ཉི་མ་གྲགས་པ་ཟེར་ཕྱིས་ཀྱི་ལོ་ཙཱ་བ་གནམ་མེད་ས་མེད་ཀྱི་ང་བཅས་ཀྱི་མདོ་ཕྱོགས་ཀྱི་གཞུང་ལུ་བཀའ་དྲིན་ཆེན་པོ་ཅིག་ཨིན་མས་ལགས། ཏེ་པ་ཚབ་ཉི་མ་གྲགས་པ་ཞེས་གཞོན་ནུ་ལས་ཏེ་མར་ཁ་ཆེ་ལུ་བྱོན། དེ་ལས་པཎྜི་ཏ་ས་ཛ་ན་དང་ཛ་ཡ་ཨ་ནནྟ་ལ་སོགས་པ་ལུ་གཏུགས། ལོ་23གྱི་རིང་ལུ་ཏེ་གཞུང་ལུགས་མཐའ་དག་ཁྱད་པར་དུ་དབུ་མ་ལུ་སྦྱངས་ཏེ་གི་སྦེ་ཡར་འཕན་ཡུལ་ལུ་བྱོན། གཞུང་ལུགས་མཐའ་དག་དང་ཁྱད་པར་དབུ་མ་ལུ་སྦྱངས། འཕན་ཡུལ་དུ་ལོག་པ་ལ་དེ་ལས་གདུལ་བྱ་ནི་ཆད་ནས་ཟེར་གདུལ་བྱ་རྒྱས་ཏེ་གི་སྦེ་དགེ་བའི་བཤེས་གཉེན་ཤ་ར་ཡའི་བདག་རྐྱེན་ཟེར་ད་ཤ་ར་ཡའི་བདག་རྐྱེན་མཛད་སྦྱིན་བདག་མཛད་དེ་གི་སྦེ་རང་གི་གྲྭ་པ་མང་པོ་དགེ་བཤེས་ཤ་ར་བ་གིས་ཏེ་པ་ཚབ་ཉི་མ་གྲགས་པའི་གི་ཞབས་ས་ལུ་དབུ་མ་སྦྱངས་པ་བཏང་ནི་གི་སྦེ་ཏེ་དེ་ལས་གྲགས་པ་ཐོན་ཐོནམ་ཨིན་ཟེར་མས་པ། གྲྭ་པ་མང་པོ་དབུ་མ་སློབ་ཏུ་བརྫངས་པ་ནས་ཏེ་པ་ཚབ་ཉི་མ་གྲགས་པ་ཏེ་དབུ་མ་མཁས་པ་ཨིན་ཟེར་ཏེ་གྲགས་པ་ཐོན། རྩ་རྒྱུད་བཞི་གཞུང་རྩ་རྒྱུད་བཞིའི་གཞུང་ཕྲན་ད་རྩ་རྒྱུད་བཞི་གཞུང་ད་ཀུན་མཁྱེན་གྱིས་ཚུར་ནང་བསྡུས་བཞག་སྟེ་གི་དབུ་མ་རྩ་བ་འཇུག་པ་བཞི་བརྒྱ་པ་ཏེ་ད་ལུ་གཞུང་ཕྲན་འགྲེལ་པ་དང་བཅས་པ་ཏེ་བསྒྱུར་ཡི་ཟེར་མས། ད་གཙོ་བོ་དབུ་མ་རྩ་བ་ཤེས་རབ་དེ་ལས་དབུ་མ་འཇུག་པ་བཞི་བརྒྱ་པ་དེ་གུ་གཞུང་ཡང་གཞུང་ཕྲན་བུ་གཞན་ནི་འདི་ཚུ་ཡང་ཏེ་ད་རྩ་བ་རང་འགྲེལ་འགྲེལ་པ་འདི་ཚུ་དང་བཅས་པ་སྦེ་བོད་སྐད་དུ་བསྒྱུར། ལོག་ཤུལ་ཤུལ་ལས་ད་རུང་ཧེ་མ་ཁོ་ར་བསྒྱུར་མི་འདི་གུ་ཏེ་ཕྱིས་ར་ས་ར་མོ་ཆེ་ཡར་ལྷ་ས་ལུ་སྦེ་པཎྜི་ཏ་ཀ་ན་ཀ་མ་བ་ཟེར་གསེར་གྱི་གོ་ཆ་སྨོ་ལགས། ད་ཅི་ག་སྦེ་ད་རུང་ལོག་སྟེ་ཁོ་ར་སྦེ་ཏེ་དག་བཅོས་འབད་དེ་གི་སྦེ་མཛད་ཡི་ཟེར། འཆད་ཉན་མཛད་པའི་སློབ་མ་ཟེར་ད་ནི་པ་ཚབ་ཉི་མ་གྲགས་ལས་མར་སྦེ་བརྒྱུད་པའི་གི་འཆད་ཉན་མཛད་པའི་སློབ་མ་གཙང་པའི་སྦུད་ཟེར་མི་ནང་ལུ་གདན་ས་བཏབ། གཙང་པ་གིས། རྨ་བྱ་བྱང་ཆུབ་ཡེ་ཤེས་ཟེར་མི་འདི་ད་རེས་ནངས་པ་རྩ་བ་ཤེས་རབ་ཀྱི་ཏེ་ད་འགྲེལ་པ་ལུ་ཆ་བཞག་ས་ཅིག་སྨོ། རྨ་བྱ་གི་འགྲེལ་པ་འདི་ཨིན་མས། རྨ་བྱ་བྱང་ཆུབ་ཡེ་ཤེས། དེ་ལས་ག་ཅི་ལོ་བདག་ཡོན་ཏན་གྲགས། ཞང་ཐང་གསར་པ། རྗེ་ཞང་ཐང་གསར་པ་ཟེར་མི་འདི་ཏེ་ད་དབུ་མ་ཐལ་འགྱུར་བའི་ནང་ལུ་ད་ཕུ་གཏུགས་ས་འདི་ཁོ་བརྩིཝ་ཨིན་ལགས་ལོ། རྗེ་ཞང་ཐང་གསར་པ། ཕྱྭ་པ་སེང་ཆེན་ཕྱྭ་པའི་གི་སེང་ཆེན་འདི་ཚུ་ཨིན་ཟེར་མས། ད་སྤ་ཚབ་ཀྱི་སློབ་མ་ནང་ལུ་རྨ་བྱ་བྱང་བརྩོན། རྨ་བྱ་བྱང་ཆུབ་བརྩོན་འགྲུས་ཟེར་མི་འདི་འོང་ནི་མས། སྔོན་མ་རྩ་བའི་གི་འགྲེལ་པ་མཛད་མི་འདི་ལགས། ད་དེ་ལས་རྨ་བྱ་བྱང་བརྩོན་གྱིས་སྤ་ཚབ་དང་རང་གི་ཁུ་བོ་རྨ་བྱ་བྱང་ཡེ་ལ་གཏུགས་ཟེར། ད་ཨ་ནི་རྨ་བྱ་བྱང་ཆུབ་ཡེ་ཤེས་ཟེར་མི་འདི་དེ་ལས་ག་ཅི་ལོ་སྤ་ཚབ་ཉི་མ་གྲགས་པ་གི་སློབ་མ། དེ་ལས་རང་གི་བྱང་ཡེ་ཟེར་བ་ཅིན་ཨ་ནི་རྨ་བྱ་བྱང་བརྩོན་ཟེར་མི་འདི་གིས་དང་པ་ར་སྤ་ཚབ་ཉི་མ་གྲགས་པ་དང་དེ་ལས་རང་གི་ཁུ་བོ་ཟེར་བ་ཅིན་རྨ་བྱ་བྱང་ཆུབ་ཡེ་ཤེས་འདི་རྨ་བྱ་བྱང་ཆུབ་བརྩོན་འགྲུས་ཀྱི་ཨ་ཁུ་ཨིན་དོ་མས་ལགས། ཨིན་མས་ལགས། རྨ་བྱ་བྱང་ཡེ་ལ་གཏུགས། ཞང་ཐང་གསར་པའི་གདན་ཐང་ས་བཏབ་ཟེར། ད་རྗེ་ཞང་ཐང་གསར་པ་གིས་ཕར་ཐང་ས་ཟེར་མི་ནང་ལུ་གདན་ས་ད་བཏབ་མས་ལགས། གདན་ས་གི་མིང་ཨིན་མས། ཐང་ས་བཏབ། ད་ལྟའི་དབུ་མའི་བཤད་རྒྱུན་འདི་རྗེ་ཞང་ཐང་གསར་པ་ལུ་ཐུག་པས་ཟེར་མས། དེ་ལ་ཐུག། བྱམས་ཆོས་ལྔ་ཀ་ལོ་ཙཱ་བ་བློ་ལྡན་ཤེས་རབ། ད་བྱམས་ཆོས་སྡེ་ལྔ་གི་དབང་དུ་འབད་བ་ཅིན་ད་ལོ་ཙཱ་བ་བློ་ལྡན་ཤེས་རབ་ལས་མར་བརྒྱུད་བརྒྱུདཔ་ཨིན་ཟེར། མཁན་བཙན་ཁ་བོ་ཆེ་གཉིས། ད་བཙན་དང་ཁ་བོ་ཆེ་གཉིས་ས་ཛ་ན་ཅན་མཉམ་ཡིན་ཀྱང་བཤད་ལུགས་མི་མཐུན་ཟེར། ད་ནཱ་ལུ་ད་ཨ་ནི་འདུག་པ་སྨོ། བྱམས་ཆོས་ལྔ་ཀ་ལོ་ཙཱ་བ་བློ་ལྡན་ཤེས་རབ་དང་ཟེར། བློ་ལྡན་ཤེས་རབ་དང་དེ་ལས་བཙན་ཁ་བོ་ཆེ་གཉིས་ཁོང་གཉིས་འདུག་པ། ཨ་ནི་གཉིས་ས་ཛ་ན་ནས་ཁོང་གཉིས་ཆ་ར་གིས་ཏེ་ས་ཛ་ན་ཟེར་མི་འདི་ལས་གསན་གསནམ་ཨིན་ཟེར། ཨིན་རུང་བླམ་གཅིག་ལས་གསན་གསནམ་འབད་རུང་ཏེ་རྔོག་ལོ་ཙཱ་བ་དང་བཙན་ཁ་བོ་ཆེ་གཉིས་བྱམས་ཆོས་སྡེ་ལྔ་མར་བཤད་པའི་སྐབས་སུ་ལུ་བཤད་ལུགས་མི་མཐུན་ཟེར་མས་ལགས། བཤད་ལུགས་མི་མཐུན། བཙན་གྱི་ལོ་རྒྱུས་ལ་ཟེར། ད་བཙན་ཁ་བོ་ཆེ་གི་ལོ་རྒྱུས་ལུ་འབད་བ་ཅིན་ཐེག་ཆེན་རྒྱུད་བླ་མ་རྩ་འགྲེལ་ཆོས་ཉིད་རྣམ་འབྱེད་གཉིས་པཎྜི་ཏ་གཞན་ལུ་མ་གྲགས་པའི་ཁྱད་ཆོས་ཨིན་ཟེར། ད་རྒྱུད་བླ་མ་རྩ་འགྲེལ་དང་ཆོས་ཉིད་རྣམ་འབྱེད་གཉིས་འདི་དེ་ལས་ང་བཅས་ར་པཎྜི་ཏ་གཞན་ལུ་མ་གྲགས་པའི་གི་ཁྱད་ཆོས། དེ་ག་དེ་སྦེ་སྨོ་ཟེར་བ་ཅིན་མངའ་བདག་མཻ་ཏྲི་པ་གིས་མཆོད་རྟེན་ཅིག་གི་སྲིབ་གུ་ནང་ལས་ཕར་བལྟཝ་ད་ལུ་གནམ་མེད་ས་མེད་འོད་ཐོནམ་གཟིགས་ཏེ་གི་སྦེ་ཏེ་ལོག་ཨ་ནཱ་ལས་ཏེ་ད་ག་ཅི་ཨིན་ན་ཟེར་མཆོད་རྟེན་ནང་གཟིགསཔ་ད་ལུ་ད་ཨ་ནི་རྒྱུད་བླ་མ་རྩ་འགྲེལ་དང་ཆོས་ཉིད་རྣམ་འབྱེད་ཀྱི་དཔེ་ཆ་གཉིས་ཐོན་ཐོནམ་ཨིན་ཟེར། ད་ཨ་ནཱ་ལས་ཏེ་རྗེ་བཙུན་མ་ཕམ་པ་ལ་གསོལ་བ་བཏབ་པས། ད་ཨ་ནཱ་ལས་མངའ་བདག་མཻ་ཏྲི་པ་གིས་དེ་ལས་ཡ་རྗེ་བཙུན་བྱམས་པ་མགོན་པོ་ལུ་གསོལ་བ་བཏབ་ད་ལུ་ཏེ་རྗེ་བཙུན་བྱམས་པ་མགོན་པོ་སྤྲིན་གྱི་སྦུག་ལས་མར་བྱོན་ཏེ་གི་སྦེ་དེ་གཉིས་ལེགས་པར་གནང་ཟེར། རྒྱུད་བླ་མ་རྩ་འགྲེལ་དང་ཆོས་ཉིད་རྣམ་འབྱེད་འདི་མངའ་བདག་མཻ་ཏྲི་པ་ལུ་རྒྱལ་བ་བྱམས་པ་གིས་ཐད་ཀར་དུ་གནང་གནངམ་ཨིན་ཟེར་མས་སྨོ་ལགས། ད་ཨ་ནི་འབདཝ་ད་མཻ་ཏྲི་པས་པཎྜི་ཏ་ད་ཨ་ནི་ལས་རྒྱལ་བ་བྱམས་པ་ལས་མཻ་ཏྲི་པ་མཻ་ཏྲི་པ་གིས་ཐད་ཀར་དུ་དེ་ལས་ཏེ་པཎྜི་ཏ་དགའ་བའི་གྲགས་པ་ཟེར་མི་འདི་ལུ་བཤད་བཤདཔ་ཨིན་ཟེར། དེའི་སྤྲང་པོའི་ཆ་བྱད་ཀྱིས། ད་ཨ་ནི་པཎྜི་ཏ་དགའ་བའི་གྲགས་པ་ཟེར་མི་འདི་དེ་ལས་ང་བཅས་ར་སྤྲང་པོ་གི་ཆ་བྱད་སྦེ་བཟོ་ཞིནམ་ལས་ཡར་ཁ་ཆེ་ལུ་བྱོན། དེ་ལས་ཨ་ནི་ཁ་ཆེ་ལུ་ས་ཛ་ནེ་ཟེར་ས་ཛ་ནེ་གི་དེ་ལས་ཨ་ནི་པཎྜི་ཏ་དགའ་བའི་གྲགས་པ་ཟེར་མི་འདི་སྤྲང་པོ་གི་ཆ་བྱད་སྦེ་བྱོནམ་ད་ཨ་ཙི་ངོ་མཚར་ཅན་སྦེ་མཐོང་སྟེ་གི་སྦེ་ཝའི་འདི་མ་འདྲཝ་ཅིག་འདུག་མནོ་སྟེ་གི་སྦེ་ཏེ་དེ་ལུ་ཞབས་ཏོག་ཞུ་སྟེ་གི་སྦེ་ཞབས་ཏོག་བསྙེན་བཀུར་ཞུ་སྟེ་གི་ཨ་ནི་རྒྱལ་བ་མ་ཕམ་པ་ལས་མར་ཐད་ཀར་དུ་བརྒྱུད་པའི་གི་ཏེ་གཞུང་གཉིས་འདི་ཞུ་ཞུཝ་ཨིན་ཟེར། གཞུང་གཉིས་པོ་ཏེ་རྒྱུད་བླ་མ་དང་ཆོས་ཉིད་རྣམ་འབྱེད་གཉིས་འདི་ཞུ། དཔེའང་ཁ་ཡར་སྤྲད། ད་དཔེ་ཆ་ཡང་ཏེ་རེ་རེ་གཉིས་གཉིས་ཁྲིད་དེ་གི་སྦེ་མཁས་པ་ཛྙཱ་ན་ཤྲཱི་སོགས་ལུ་ཏེ་ཕུལ། དེ་ལས་བཙན་ཁ་བོ་ཆེ་གྲྭ་པ་མངོན་ཤེས་ཀྱི་མཁན་པོ་ས་ཛ་ན་ལ་ང་རྒྱལ་བས་ཆོས་མང་པོ་མི་སློབ་ཟེར། ད་བཙན་ཁ་བོ་ཆེ་ཟེར་མི་འདི་གྲྭ་པ་མངོན་ཤེས་ཀྱི་གྲྭ་པ་མངོན་ཤེས་ཅན་ལས་མར་སྡོམ་པ་ཞུ་ཞུཝ་ཅིག་ཨིན་ཟེར། མཁན་པོ་ཟེར་བ་ཅིན་ཁོ་སྡོམ་པ་འདི་ཁོ་ལུ་ཞུ་ཞུཝ། ས་ཛ་ན་ལ་ཟེར། ད་ཨ་ནི་ས་ཛ་ན་ལུ་དེ་ལས་ང་རྒྱལ་བས་ཆོས་མང་པོ་མི་སློབ་ཟེར། མ་དེ་ལས་ག་ཅི་ལོ། ད་བཙན་ས་ཛ་ན་ལ་ང་རྒྱལ་བས་ཆོས་མང་པོ་མི་སློབ། བཅོམ་ལྡན་བྱམས་པའི་ཆོས་ལ་ཆོས་བཤད་བྱས་པ་ལ། དེའི་བཤད་པ་ཡང་དག་པ་ཞིག་ཀྱང་གནང་བ་ཞུ་ཞུས་པས་ས་ཛ་ནས་ལོ་ཙཱ་བ་ཟེར། ད་ཨ་ནི་འབདཝ་ད་ལུ་བཙན་ཁ་བོ་ཆེ་གིས་ས་ཛ་ན་ལུ་ག་དེ་སྦེ་ཞུ་ནུག་ཟེར་བ་ཅིན་ད་ང་རྒྱལ་ཏེ་གི་སྦེ་ད་ཆོས་ལེ་ཤ་ང་གིས་ལྷག་ཡང་མི་ཚུགས་ཟེར་ཨིན་མས། ད་བཅོམ་ལྡན་འདས་རྗེ་བཙུན་བྱམས་པ་མགོན་པོ་ལས་བརྒྱུད་པའི་ཆོས་ཅིག་ལུ་ང་ཆེ་ཤོས་འབད་ནི་སྦེ་ཨིན་ཟེརཝ་ད་ལུ་ད་ཨ་ནི་པཎྜི་ཏ་ས་ཛ་ན་གིས་དེ་གི་བཤད་པ་ཡང་དག་པ་ཞིག་དེ་ལས་གནང་གནང་ཟེར་ཞུཝ་ད་ལུ་ཏེ་ས་ཛ་ན་གིས་གནང་གནངམ་ཨིན་ཟེར། ས་ཛ་ནས་ལོ་ཙཱ་བ་གཟུགས་དགའ་ཡི་རྡོ་རྗེ་ལ་བཅོལ་ནས་བཙན་ཁ་བོ་ཆེ་ལ་གདམས་པ་དང་བཅས་པ་ད་ཨ་ནི་སྦེ་གནང་གནངམ་ཨིན་ཟེར་མི་ལོ་རྒྱུས་ཅིག་འདུག་ཟེར། བཙན་གྱིས་ཡར་སྟོད་བྲག་བྱ་བཏབ། ད་ཨ་ནི་བཙན་གྱིས་ཡར་སྟོད་བྲག་བྱ་ཟེར་མི་གདན་ས་བཏབ། དགེ་བཤེས་ལྕང་ར་བ་ལ་སོགས་པ་ད་ཨ་ནི་ལས་མར་བཙན་ལས་མར་བརྒྱུད་པའི་གི་བརྒྱུད་པ་ཨིན་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་ད་ལྟོ་ཨ་ནི་ག་ཅི་ལོ་བྱམས་ཆོས་སྡེ་ལྔ་གི་བཤད་པ་འདི་ལུ་མས། ད་རྗེ་དབུ་མ་ཐལ་འགྱུར་བའི་གི་འདི་རྗེ་ཞང་ཐང་གསར་པ་ལུ་ཕུལ་བཏུབ་པས་ཟེར་ཨིན་མས། ཁོ་གི་སློབ་བརྒྱུད་འདི་ཚུ་ལུ། དེ་ལས་རྗེ་ཞང་ཐང་གསར་པ་གིས་ཏེ་ད་གདན་ས་སོ་སོ་སྦེ་བཏབ་སྟེ་གི་སྦེ་དེ་ལས་མར་སློབ་བརྒྱུད་དར་ཏེ་འོང་ནུག། ད་བྱམས་ཆོས་སྡེ་ལྔ་འདི་ལུ་སྤྱིར་བཏང་གི་ཏེ་བློ་ལྡན་ཤེས་རབ་དང་བཙན་ཁ་བོ་ཆེ་གཉིས། ཏེ་གཉིས་ཆ་ར་ས་ཛ་ན་ལས་གསན་གསནམ་ཨིན་རུང་ཁོང་གཉིས་ཀྱི་བཤད་ལུགས་མི་མཐུན་ཟེར། བཤད་ལུགས་མ་མཐུན་མི་འདི་ད་ལྟོ་ཨ་ནི་ཏེ་ས་ཛ་ན་གིས་ལོག་ཏེ་ཐུན་མོང་མ་ཡིན་པ་རྗེ་བཙུན་བྱམས་པ་མགོན་པོ་ཁོ་ར་ལས་མཻ་ཏྲི་པ། མཻ་ཏྲི་པ་གིས་པཎྜི་ཏ་དགའ་ཡི་གྲགས་པ། པཎྜི་ཏ་དགའ་ཡི་གྲགས་པ་གིས་ས་ཛ་ན། ས་ཛ་ན་གིས་བཙན་ཁ་བོ་ཆེ་ལུ་ཏེ་དམིགས་བསལ་སྦེ་ ཏེ་གནང་སྟེ་གི་སྦེ་ད་ཨ་ནི་འབད་ནི་འདི་གིས་མཚན་ཁ་བོ་ཆེ་གི་འདི་ཏེ་ད་བཤད་ལུགས་སོ་སོ་ཅིག་ཡོད་མི་འདི་ཏེ་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་མི་འདི། ད་ཨ་ནི་ལུ་བཙན་ཁ་བོ་ཆེ་ཟེར་མི་འདི་གིས་དེ་ལས་ཡར་སྟོད་བྲག་རྒྱབ་ཟེར་མི་འདི་གི་གདན་ས་བཏབ། ཏེ་ཨ་ནི་ལས་མར་ཏེ་དེ་ནང་ལས་མར་རིམ་པ་བཞིན་དུ་བྱམས་ཆོས་ཀྱི་ཏེ་བརྒྱུད་པ་མ་ཉམས་པ་དགེ་བཤེས་ལྕང་ར་བ་ལ་སོགས་པ་མཁས་པ་ལེ་ཤ་ཅིག་བྱོན་བྱོནམ་ད་ལྟོ་ནཱ་མདོར་བསྡུས་འབད་ནི་འདི་གིས་ད་ཨ་ནེམ་ཅིག་ནང་བཞགཔ་ཨིན་པས། ད་ཨ་ནི་ཚུ་ནང་ང་བཅས་ར་མདོ་མཚན་ཉིད་ཐེག་པའི་ལུགས་ཀྱི་བརྒྱུད་པ་དེ་ལྟར་མཚན་ཉིད་ཐེག་པའི་གི་ཏེ་འཆད་ཉན་བྱུང་ཚུལ་འདི་ད་ཨ་ནེམ་ཅིག་ཨིན་མས་ཟེར་ཞུ་ནི། ད་ནཱ་ལས་མར་རིམ་པ་བཞིན་དུ་གསང་བ་སྔགས་ཏེ་གསང་སྔགས་རྙིང་མ་དང་གསར་མ་གཉིས་ཡོད་པའི་ནང་ལས་དང་པ་ཏེ་གསང་སྔགས་གསར་མ་གི་ལོ་རྒྱུས་འདི་ཚུ་ཏེ་མེན་རྙིང་མ་གི་ལོ་རྒྱུས་འདི་ཚུ་ད་གོ་རིམ་བཞིན་དུ་སྦེ་ཏེ་ནཱ་ལས་མར་བཤད་འོང་ཟེར་ཞུ་དོ་ལགས།